ཏེ་ད་ད་རིས་འཕགས་པའི་གནས་བརྟན་ག་གི་རྣམ་ཐར་ཞུ་ནི་སྨོ་ཟེར་བ་ཅིན་ད་འཕགས་པའི་གནས་བརྟན་12པ་འཕགས་པའི་གནས་བརྟན་ཆེན་པོ་བྷ་ར་དྷྭ་ཛ་བསོད་ཉམས་ལེན་ཟེར་མི་འདི་གི་ཏེ་རྣམ་ཐར་འདི་ཞུ་ནི། ད་ཨ་ནི་འབདཝ་ད་བྷ་ར་དྷྭ་ཛ་བསོད་ཉམས་ལེན་ཟེར་མི་འདི་ཨ་ནི་ཏེ་ང་གིས་སྐུ་ཐང་ཅིག་ནང་ལུ་གནས་བརྟན་16གཉིས་ཀྱི་སྐུ་པར་གཅིག་ཁར་འབདཝ་ད་ལུ་ཨ་ནི་ཕྱག་ལུ་ལྷུང་བཟེད་དང་འཁར་གསིལ་བསྣམས་མི་འདི་ཨིན་ཟེར་ཞུ། ཤཱཀྱའི་ལུས་འཕགས་ལུས་ནང་ནས། བྷ་ར་དྷྭ་ཛ་བསོད་ཉམས་ལེན། དགྲ་བཅོམ་1000གིས་བསྐོར། གླེགས་བམ་ལྷུང་བཟེད་འཛིན་ཕྱག་འཚལ། ད་འཕགས་པའི་གནས་བརྟན་ཆེན་པོ་བྷ་ར་དྷྭ་ཛ་བསོད་ཉམས་ལེན་ཟེར་མི་འདི་འཁྲུངས་ཡུལ་ག་ཏེ་ལུ་ཨིན་ན་ཟེར་མནོ་བ་ཅིན་ཏེ་རྒྱ་གར་གྱི་གྲོང་ཁྱེར་ཆེན་པོ་རྒྱལ་པོའི་ཁབ་ནང་ལུ་ཨིན་ཟེར་མས། རྒྱལ་པོའི་ཁབ་ཟེར་མི་འདི་ད་ལྟོ་ཏེ་མར་རྡོ་རྗེ་གདན་ཡོད་སའི་གི་ས་གོ་རཱཇ་གི་རི་ཟེར་ཡོདཔ་ཨ་ནཱ་ལུ་རྒྱལ་པོའི་ཁབ་ཟེར་སླབ་མས། ཨ་ནཱ་ལུ་ཨིན་པས། ད་ཨ་ནཱ་ལུ་ཏེ་ཁོ་རྒྱལ་ཁབ་ཅིག་ཨིན་ནོ་མས་པ། ད་ཨ་ནི་རྒྱལ་པོའི་ཁབ་ནང་གི་རྒྱལཔོ་འདི་རྒྱལཔོ་གཟུགས་ཅན་སྙིང་པོ་ཟེར་མི་འདི་སྨོ་ཤིག། ཨ་ནི་ཏེ་རྒྱལ་པོའི་ཁབ་ནང་གི་རྒྱལཔོ་གཟུགས་ཅན་སྙིང་པོ་གི་བློན་པོ་ཏེ་བྲམ་ཟེ་ཅིག་ཡོད་པས་ཟེར་བ། ཨ་ནི་གི་སྲས་སྦེ་འཁྲུངས་ཡི། ཏེ་ད་ཁོ་སྦོམ་འགྱོ་ཚར་ཞིནམ་ལས་ཏེ་སངས་རྒྱས་ཀྱི་ཞབས་ལུ་ཕྱག་འཚལ་བར་འགྱོཝ་ད་ལུ་ཏེ་སངས་རྒྱས་ཀྱིས་ད་དགེ་སློང་རབ་བྱུང་གི་སྡོམ་པ་བསྙེན་རྫོགས་ཀྱི་སྡོམ་པ་འདི་ཚུ་གནང་སྟེ་སྦེ་ཏེ་བསྙེན་རྫོགས་སྒྲུབ་ཅི་ཟེར། ད་ཨ་ནི་ཁོ་བསྙེན་རྫོགས་ཞུ་སྟེ་སྦེ་བསྙེན་རྫོགས་ཀྱི་སྡོམ་པ་སྒྲུབ་ཚརཝ་ཅིག་ཏེ་ད་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་སྟེ་སྦེ་ལོ་བརྒྱ་ལང་སོང་མི་ལྷགཔ་སྦེ་སྤྱོད་ལམ་ད་ག་ཅི་གི་ཐད་ལུ་འབད་སོ་ཅི་རུང་ཏེ་གནམ་མེད་ས་མེད་ཞི་ཏོག་ཏོ་སྦེ་ཏེ་ད་ཨ་ནི་སྦེ་ག་ར་གི་ཡིད་འཕྲོག་ཚུགསཔ་སྦེ་ད་ཨ་ནི་བཟུམ་མའི་གི་སྤྱོད་ལམ་དང་ལྡན་པ་སྦེ་བྱུང་ཡི་ཟེར། ད་གནས་བརྟན་བྷ་ར་དྷྭ་ཛ་བསོད་ཉམས་ལེན་གྱིས་ཏེ་གནམ་མེད་ས་མེད་བརྩོན་འགྲུས་བསྐྱེད་དེ་སྦེ་ལམ་བསྒོམ་ད་ལུ་ཏེ་དེ་ལས་ད་ཁམས་གསུམ་ན་སྐྱེ་ནི་གི་རྒྱུ་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་གི་ཉོན་མོངས་པ་འདི་ཚུ་ག་ར་ཕར་སྤངས་ཏེ་སྦེ་ཏེ་ཉོན་མོངས་པའི་གི་དགྲ་བོ་འདི་ཚུ་ག་ར་ཕར་བཅོམ་སྟེ་སྦེ་ཏེ་དགྲ་བཅོམ་པའི་གོ་འཕང་ཐོབ་ཅི། ཏེ་ད་གནས་བརྟན་ཆེན་པོ་བྷ་ར་དྷྭ་ཛ་བསོད་ཉམས་ལེན་གྱིས་ད་སངས་རྒྱས་ཀྱི་བཀའ་དྲིན་འཇལ་ནི་གི་དོན་དག་ཏེ་སྦྱིན་བདག་ཆ་ཁྱབ་ཀྱི་བསོད་ནམས་སྤེལ་ནི་གི་དོན་དག་ལུ་ཏེ་ད་དུས་རྒྱུན་དུ་ཏེ་དེ་ལས་བསོད་སྙོམས་མཛད་དེ་སྦེ་བཞུགས་མི་ཅིག་ཨིན་ཟེར་མས། དེ་འབདཝ་ལས་ཏེ་ཁོ་གི་མཚན་ནི་ཏེ་བྷ་ར་དྷྭ་ཛ་བསོད་སྙོམས་ལེན་ཟེར་ད་ཨ་ནི་སྦེ་བཏགས་སོང་ཡི་ཟེར་མས། ད་སྦྱིན་བདག་འདི་ཚུ་འབད་ས་ཅིག་བསོད་སྙོམས་རྐྱབ་སྦེ་ཨ་ནི་སྦེ་བཞེས་དོ་ཨིན་པས། ད་རེས་ནངས་པ་ང་བཅས་བཟུམ་སྦེ་གཉིད་ཚ་དང་ཟེར་ཐག་པ་ཡོད་པའི་སྦེ་ཏེ་བཞེསཔ་མེན་པར་ཏེ་དེ་ལས་ཉིན་མ་གི་གུང་ཚིགས་ཀྱི་དུས་ཚོད་འདི་ལུ་ཏེ་སྦྱིན་བདག་འདི་ཚུ་གི་ཁྱིམ་ནང་ལུ་བྱོན། ཏེ་སྦྱིན་བདག་འདི་ཚུ་གིས་ག་གནངམ་ཅིག་བཞེས་སྦེ་མཛད་དོ་ཨིན། དེ་ལས་སྟོན་པ་གིས་ད་སངས་རྒྱས་ཤཱཀྱ་ཐུབ་པ་ཁོ་རའི་གི་བསྟན་པ་མ་རྫོགས་ཚུན་ཚོད་ཀྱི་བར་ན་ཀོ་ལུ་ཏེ་དེ་ལས་སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་མཛད། དེ་ལས་སེམས་ཅན་གྱི་དོན་མཛད་སྦེ་ཏེ་དེ་ལས་བཞུགས་དགོ་པའི་བཀའ་གནངམ་ལས་བརྟེན་ཏེ་ད་ལྟོ་ཡི་བར་ན་ལུ་ར་ཡང་ད་ལྟོ་ཡང་ཏེ་དེ་ལས་སྐུ་མྱ་ངན་ལས་མ་འདའ་བར་ཞིང་མ་ཕེབས་པར་ཏེ་ཕྱག་གཡས་པ་ནང་ལུ་གླེགས་བམ་དཔེ་ཆ་གི་པོ་ཏི་ཕྱག་གཡོན་པ་འདི་མཉམ་བཞག་གི་རྟགས་ལུ་ཏེ་བདུད་རྩི་གིས་གང་ཡི་གི་ལྷུང་བཟེད་བསྣམས་ཏེ་སྦེ་ཏེ་དེ་ལས་ད་སེམས་ཅན་ཆ་ཁྱབ་གནས་སྐབས་ཀྱི་ཕན་པ་དང་མཐར་ཐུག་གི་བདེ་བ་ལུ་ཏེ་འགོད་པའི་ད་སེམས་ཅན་ཆ་ཁྱབ་གནས་སྐབས་ཀྱི་ཕན་པ་མཐར་ཐུག་གི་བདེ་བ་ལུ་ཏེ་འགོད་པའི་གི་མཛད་པ་ཕྲིན་ལས་མཛད་བཞིན་དུ་ཏེ་འཁོར་དགྲ་བཅོམ་པ་1000གིས་བསྐོར་ཏེ་སྦེ་ཏེ་ཤར་ལུས་འཕགས་པོ་གི་གླིང་ཟེར་མི་འདི་ནང་ལུ་ཨ་ནི་གཡུས་ཚན་གྱི་མིང་ཨིན་པས། གླིང་གི་མིང་ཨ་ནཱ་ལུ་ཏེ་ད་ལྟོ་ཡང་འཚོ་ཞིང་གཞེས་ཏེ་སྦེ་མ་གཤགས་པར་བཞུགས་ཅི། འཕགས་པའི་གནས་བརྟན་བྷ་ར་དྷྭ་ཛ་བསོད་སྙོམས་ལེན་གྱི་ལོ་རྒྱུས་འདི་ཏེ་གནམ་མེད་ས་མེད་རྒྱས་ཀྱི་མིན་འདུག། ཏེ་ཨ་ནེམ་ཅིག་ར་ཨིན་པས་ཟེར་ཞུ་ནི་ལགས། ལྷ་གནས་སུམ་ཅུ་རྩ་གསུམ་ན། འཕགས་པའི་གནས་བརྟན་ལམ་བསྟན་ལ། དགྲ་བཅོམ་ཆེན་པོ་900ས་བསྐོར། གླེགས་བམ་ཆོས་འཆད་མཛད་ཕྱག་འཚལ། ད་ད་རིས་འཕགས་པའི་གནས་བརྟན་16ཡོད་པའི་གི་གྲས་ལས་ད་འཕགས་པའི་གནས་བརྟན་ལམ་བསྟན་ཟེར་མི་འདི་གི་སྐོར་ལས་ཏེ་ཞུ་ནི། ཏེ་ད་ལྟོ་ང་གིས་ཡར་ལུ་བཏང་མི་གི་སྐུ་པར་འདི་ད་ཨ་ནི་འཕགས་པའི་གནས་བརྟན་ཕྱག་ལུ་དཔེ་ཆ་བསྣམས་ཏེ་སྦེ་ཡོད་མི་འདི་ཏེ་འཕགས་པའི་གནས་བརྟན་ལམ་བསྟན་ཟེར་ཞུ་མི་འདི་ཨིན་པས། ཏེ་འཕགས་པའི་གནས་བརྟན་ལམ་བསྟན་འདི་གི་ཕྱག་མཚན་འདི་ཏེ་གླེགས་བམ་ཕྱག་ལུ་བསྣམས་ཏེ་དེ་ལས་ཕར་གཞན་ལུ་ཆོས་བཤད་པའི་གི་ཕྱག་མཚན་འདི་ཚུ་མཛད་སྦེ་ཏེ་དེ་སྦེ་ཨིན་པས། དེ་ལས་དེ་གི་སྦོ་ལོགས་ཁ་ལུ་ཏེ་ཕྱག་ལུ་མཆོད་རྟེན་བསྣམས་སྦེ་ཡོད་མི་འདི་ཏེ་འཕགས་པའི་གནས་བརྟན་མི་ཕྱེད་པ་ཟེར་ཞུ་མི་འདི་ཨིན་པས། ད་འཕགས་པའི་གནས་བརྟན་ཆེན་པོ་ལམ་བསྟན་ཟེར་མི་འདི་ཏེ་ཁ་ཙ་ཁ་ཉིནམ་འཕགས་པའི་གནས་བརྟན་ལམ་ཕྲན་བསྟན་ཟེར་མི་ཅིག་ཞུ་ཡི་པ་སྨོ་ལགས། ཨ་ནི་འཕགས་པའི་གནས་བརྟན་ལམ་ཕྲན་བསྟན་ཟེར་མི་འདི་གི་ཕོ་རྒནམ་ཨིན། ཏེ་འཕགས་པའི་གནས་བརྟན་ལམ་ཕྲན་བསྟན་ཟེར་མི་གི་རྣམ་ཐར་འདི་གནམ་མེད་ས་མེད་ཧ་ལས་ཏོག་ཏོ་སྤྲོ་བ་ཆེ་ཏོག་ཏོ་ཅིག་ཡོད་པ་ཏེ་ཟེར། ག་དེ་སྦེ་དཔེ་ཆ་བསྟན་ས་ཅིག་རུང་དཔེ་ཆ་ཚིག་དེ་ཅིག་ཏེ་ཟླཝ་གསུམ་ལུ་བྱང་མ་ཚུགས་པའི་འབད་མི་གི་ ཏེ་ད་གནས་བརྟན་ཅིག་གི་ལོ་རྒྱུས་ཞུ་བ་ཨ་ནི། ཏེ་ད་ཕར་གནས་བརྟན་ལམ་བདེན་འདི་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་ལས་ཨིན་པས། ཏེ་གྲོང་ཁྱེར་མཉན་ཡོད་ནང་ལུ་བྲམ་ཟེ་ཕོ་རྒས་ཅིག་དང་ཨམ་སྲུ་ཅིག་རྨགཔ་ཅིག་དང་ཨམ་སྲུ་ཅིག་ཡོད་པས་ཟེར་མས། ད་ཁོང་གཉིས་ལུ་ཨ་ལུ་སྐྱེས་ཚད་ཅིག་ག་ར་ཤི་སྟེ་སྦེ་ཨ་ལུ་ཕུད་རྡོག་ཅིག་སོང་སྟེ་མ་ཤི་བར་མ་སྡོད་པས་ཟེར་མས། ཏེ་ད་ནི་བྲམ་ཟེ་ཁོང་གཉིས་ཀྱི་ཁྱིམ་ཚང་ཨང་རྒས་ཅིག་ཡོད་དོ་མས། ཏེ་ད་ཁོང་གཉིས་ཆ་ཨ་ནི་ཨང་རྒས་འདི་ལུ་ད་ཁོང་གཉིས་ཨ་ལུ་སྐྱེས་ཚད་ཅིག་ག་ར་ཤི་སྟེ་ཡོད་མས་ཟེར་སླབ་ད། ཏེ་ཨང་རྒས་འདི་གིས་སླབ་ཨིན་ཟེར་མས། ཏེ་ཁྱོད་ར་ཨ་ལུ་སྐྱེཝ་ཅིག་ཁར་ཏེ་ང་འབད་སར་སླབ་ཟེར། ཏེ་ང་གིས་ཐབས་ཤེས་གནས་སྐབས་ཅིག་སྟོན་གེ་ཟེར་ཏེ་སླབ་སླབ་ཨིན། ཏེ་དོ་རུང་ཚར་ཅིག་འབདཝ་ཅིག་ཁར་ད་ཨ་ནི་བྲམ་ཟེ་འདི་གི་ཨམ་སྲུ་ལུ་ཕོཝ་ནང་ཨ་ལུ་ཆགས་ཏེ་སྦེ་ད་ཨ་ལུ་འདི་སྐྱེ་རནམ་ད་ལུ་ཏེ་ཨ་ནི་ཨང་རྒས་འདི་འབོ་བར་བཏང་དོ་མས། ཏེ་ཨང་རྒས་འདི་འབོ་བར་བཏངམ་ད་ལུ་ཏེ་ཨ་ལུ་འདི་སྐྱེས་ཚརཝ་ཅིག་ཨང་རྒས་འདི་གིས་ཏེ་ཨ་ནི་བྲམ་ཟེ་འདི་གི་བྱ་རོགས་ལཱ་འབད་མི་གི་གཡོགམོ་ཡོད་དོ་མས། ཏེ་ཨ་ནི་བྱ་རོགས་ལཱ་འབད་མི་བུམོ་འདི་ལུ་ཏེ་ཨ་ནི་ཨ་ལུ་འདི་དང་པ་ར་ཨ་ལུ་འདི་ཆུ་འཁྱུ། དེ་ལས་རས་དཀརཔོ་ཅིག་གིས་ད་ང་བཅས་ཀྱི་ཨ་ལུ་གི་སྤུ་ར་དཀརཔོ་ཡོདཔ་ཨ་ནཱ་སྤུ། ཁ་ནང་པ་མར་ཅིག་དབུར་སྦེ་ཨ་ནི་གཡོགམོ་ལཱ་འབད་མི་འདི་ལག་པར་སྤྲོད་དེ་སྦེ་ད་ཁྱོད་ཀྱིས་ཕར་ལམ་ཁ་ལུ་སོང་སྟེ་སྦེ་གཞུང་ལམ་ཁར་སོང་སྟེ་སྦེ་ད་ཨ་ནི་ལམ་བདའ་ད་སྟོན་པ་བཅོམ་ལྡན་འདས་དེ་ལས་ད་དགེ་སློང་དགྲ་བཅོམ་ཆ་ཁྱབ་ཨ་ནི་ཆ་ཁྱབ་བྱོན་འགྱོ་བ་ཅིན་ཏེ་ད་ཁྱོད་ཀྱིས་སྦེ་སླབ་ཞིནམ་ཨ་ནི་ཨ་ལུ་འདི་གིས་སླབ་མས། སྟོན་པའི་གི་ཞབས་ལ་ཕྱག་འཚལ་ལོ། དགེ་སློང་གི་ཞབས་ལ་ཕྱག་འཚལ་ལོ་ཟེར་ཞུཝ་ཨིན་པས་ཟེར། ད་ཨ་ནི་འབད་ཞིནམ་ཏེ་ཨ་ལུ་འདི་ད་ང་བཅས་ད་རེས་ནངས་པ་འབད་བ་ཅིན་ཕྱག་དབང་ཞུ་དོ་བཟུམ་སྦེ་ཏེ་སངས་རྒྱས་དང་དགེ་སློང་འདི་ཚུ་ཕར་དང་ཚུར་བྱོནམ་ད་ཨ་ནཱ་ལས་ཕྱག་དབང་ཞུ་ཟེར། ད་ཨ་ནི་ཕྱག་དབང་ཞུ་སྦེ་ཕྱི་རུ་ཚུན་ཚོད་ལུ་སྒུག་སྡོད་ཟེར། ཕྱི་རུ་ལུ་མ་ཤི་བ་ཅིན་ཏེ་ལོག་ཨ་ལུ་འདི་ཁྱིམ་ནང་ལུ་འབག་ཤོག་ཟེར། ཏེ་ད་ག་དེམ་ཅིག་སྦེ་ད་ཨ་ནི་སྦེ་འབདཝ་ད་ལུ་དེ་ཅིག་བར་ན་ཨ་ལུ་འདི་ཤི་སོང་པ་ཅིན་ཏེ་ཕར་བཀོ་བཞག་སྦེ་ཆ་ར་ལོག་ཕྱི་རུ་ཁྱིམ་ནང་ཤོག་ཟེར། ཨང་རྒས་འདི་གིས་ཨ་ནི་གཡོགམོ་འདི་ལུ་ཨ་ནི་སྦེ་སླབ་སྦེ་ཨ་ལུ་འདི་བསྐྱལ་སྦེ་བཏང་དོ་ཨིན། ཏེ་གཡོགམོ་འདི་སྐྱིད་སྡུག་མེནམ་ཅིག་ཡོད་དོ་མས། དེ་འབད་ནི་འདི་གིས་ཏེ་གཡོགམོ་འདི་གིས་ཨ་ལུ་འདི་འབག་སྦེ་ཕར་གཞུང་ལམ་ངོ་མ་ཁར་འགྱོ་སྟེ་སྦེ་མཉན་ཡོད་ཀྱི་གཞུང་ལམ་ངོ་མ་ཁར་འགྱོ་སྟེ་སྦེ་ཨ་ནཱ་ལུ་ཏེ་དེ་ལས་སྒུག་སྡོདཔ་ད་ལུ་ཏེ་དེ་ལས་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཏེ་ལམ་ཨ་ནཱ་བར་བྱོནམ་ད་ཁ་ཐུག་ཆ་བཅུག། དེ་ལས་ཨ་ནི་བུམོ་འདི་གིས་ཏེ་ཨ་ལུ་འདི་གིས་སྟོན་པའི་གི་ཞབས་ལ་ཕྱག་འཚལ་ལོ་ཟེར་ཞུཝ་ཨིན་པས་ཟེར། ཏེ་ཨ་ནི་སྦེ་ཞུ་སྦེ་ཏེ་སྟོན་པའི་གི་ཏེ་དེ་ལས་ནཱ་ལས་ཏེ་ཕྱག་དབང་ཞུ་སྦེ་ཨ་ནི་འབདཝ་ཨིན་པས། ད་ཨ་ནི་འབདཝ་ད་ལུ་ཏེ་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཐུགས་སྨོན་གནང་སྟེ་སྦེ་ཁྱེའུ་འདི་ཡུན་རིང་པོ་འཚོ་བར་གྱུར་ཅིག་ཟེར། ཨ་ལུ་འདི་ཚེ་རིང་པོ་སྡོད་བཅུག་ཟེར། ཚེ་རིང་དུ་སྐྱོང་བར་གྱུར་ཅིག་ཟེར། ཏེ་ཚེ་རིང་པོ་སྡོད་བཅུག་ཟེར་ཨིན་པས། ཕ་མ་ཡིད་ལ་བསམ་པ་རྫོགས་པར་གྱུར་ཅིག་ཟེར། ད་ཨའི་དང་ཨ་པ་གིས་མནོ་མི་གི་དོན་དག་འདི་ག་ར་ཨ་ལུ་འདི་གིས་འགྲུབ་ཚུགས་བཅུག་ཟེར་སངས་རྒྱས་ཀྱིས་ཐུགས་སྨོན་ཨ་ནི་སྦེ་གནང་ཡི། ཏེ་དེ་གཞུང་ལམ་འབད་ནི་འདི་གིས་དགེ་སློང་ལེ་ཤ་ཅིག་ཕར་དང་ཚུར་བྱོན་བྱོནམ་མས། ད་ཨ་ནི་འབདཝ་ད་དགེ་སློང་འདི་ཚུ་དགེ་སློང་རེ་རེ་བྱོནམ་ད་ར་ད་རེ་རེ་ལས་ཏེ་ད་དགེ་སློང་འདི་ཚུ་གིས་ཏེ་དེ་ལས་ཕར་ཞབས་པ་ལུ་བཀལ་ཕྱག་དབང་ཞུ། ཏེ་འབདཝ་ད་དགེ་སློང་འདི་ཚུ་ག་ར་གིས་ཏེ་ཡུན་རིང་དུ་འཚོ་བར་གྱུར་ཅིག། ཚེ་རིང་དུ་སྐྱོང་བར་གྱུར་ཅིག། ཕ་མའི་གི་ཡིད་ལ་བསམ་པ་རྫོགས་པར་གྱུར་ཅིག་ཟེར་གྱི་ཐུགས་སྨོན་འདི་ཚུ་ཏེ་གནང་ཡི་ཟེར་མས། ཏེ་གཅིག་ཨ་ལུ་ཁོ་རའི་གི་ཚེ་རབས་སྔོན་མ་གི་བསོད་ནམས། གཉིས་པ་ཟེརཝ་ད་ད་སངས་རྒྱས་དང་དགེ་སློང་འདི་ཚུ་ལུ་ཕྱག་དབང་ཞུ། འདི་ཚུ་གིས་ཐུགས་སྨོན་འདི་ཚུ་ལེགས་ཤོམ་སྦེ་གནང་བའི་གི་རྐྱེན་ལས་བརྟེན་ཏེ་ཨ་ལུ་འདི་ཕྱི་རུ་འགྱོཝ་ད་ལུ་མ་ཤི་ཟེར་མས། ཏེ་དེ་ལས་ཨ་ནི་གཡོགམོ་འདི་གིས་ཨ་ལུ་འདི་འབག་སྦེ་ཏེ་ལོག་ཕར་རོ་ཨ་ལུ་འདི་གི་ཨའི་དང་ཨ་པ་འབད་སར་འབག་འོང་ཡི་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་ད་ཡུན་དུ་འཚོ་བར་གྱུར་ཅིག་ལོ། ཕ་མའི་ཡིད་ལ་བསམ་པ་རྫོགས་ཅིག་ལོ་ཟེར་ཐུགས་སྨོན་གནང་བྱིན་རླབས་མཛད་པའི་འདི་གིས་ཏེ་མ་ཤི་བར་ཏེ་ལོག་ཁྱིམ་ནང་འབག་འོང་མས། དེ་ལས་ཨ་ནི་ཨ་ལུ་འདི་སྦོམ་འགྱོ་སྦེ་ཞིནམ་ལས་ཏེ་ཁོང་ར་བྲམ་ཟེ་སྦེ་ཕྱི་རོལ་མུ་སྟེགས་པའི་ནང་མ་པ་ཧེ་མ། ཨ་ནི་མི་འདི་ཁོང་ར་ཕྱི་རོལ་མུ་སྟེགས་པའི་གི་ཏེ་དཔེ་ཆ་འདི་ཚུ་ཏེ་དེ་ལས་ལྷབ་ཅི་ཟེར་མས། ཕྱི་རོལ་མུ་སྟེགས་པའི་དཔེ་ཆ་འདི་ཚུ་ལྷབ་ད་ལུ་ཏེ་ཁོང་ར་གི་གྲལ་ལས་ཏེ་དྲག་ཤོས་སྦེ་མཁས་པ་ཐོན་ཏེ་སྦེ་ཏེ་ཏེ་མ་ཨ་ནི་ཁོང་ར་ཕྱི་རོལ་མུ་སྟེགས་པའི་གི་ནང་ལུ་ཏེ་དཔེ་ཆ་སྟོན་མི་ད་བྲམ་ཟེ་གི་ཨ་ལུ་500་ཡོད་པས་ཟེར། ཨ་ནི་ལུ་ཁོང་ར་ཕྱི་རོལ་མུ་སྟེགས་པའི་གི་དཔེ་ཆ་སྟོན་མི་གི་སློབ་དཔོན་མཁས་དྲགས་ཅིག་ཨིན་ཟེར། ད་ཨ་ནི་ལམ་བསྟན་ཏེ་དེ་ལས་ཁོ་གི་མཚན་འདི་ཁོ་ཨ་ནི་གཡོགམོ་འདི་གིས་གཞུང་ལམ་སྦོམ་ཁར་འབག་འགྱོ་ནི་འདི་གིས་ཏེ་མིང་འདི་ལམ་བསྟན་ཟེར་ད་ཨ་ནི་སྦེ་བཏགས་འགྱོ་ཅི། ཏེ་དེ་ལས་ད་ཚར་གཅིག་འབདཝ་ཅིག་ཁར་ཨ་ནི་ད་ལམ་བསྟན་གྱིས་ཁོ་རའི་གི་སློབ་ཕྲུག་ཨ་ལུ་500་ལུ་ཏེ་དཔེ་ཆ་འདི་ཚུ་སྟོན་སྦེ་སྡོད་སྡོདཔ་ཨིན་ཟེར་མས། ཏེ་ཨ་ནི་གི་སྐབས་ལུ་ད་སངས་རྒྱས་ཀྱི་སློབམ་ཤཱ་རིའི་བུ་དང་མོའུ་འགལ་གྱི་བུ་ཟེར་གཉིས་ཡོདཔ་སྨོ་ཤིག་ལགས། ཏེ་ང་བཅས་ར་སངས་རྒྱས་ཀྱི་ལྡེབས་རིས་ཨིན་རུང་འདྲ་སངས་རྒྱས་ཀྱི་སྐུ་བཞེངས་རུང་འདྲ་གཡས་ལས་ཏེ་དེ་ལས་ཉན་ཐོས་དགེ་སློང་ཅིག་གཡོན་ལས་ཉན་ཐོས་དགེ་སློང་ཅིག་ཡོདཔ། ཨ་ནི་ཁོང་གཉིས་འདི་ག་སྨོ་ཟེར་བ་ཅིན་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ་ཨིན། ཏེ་འཕགས་པ་ཤཱ་རིའི་བུ་ཟེར་མི་འདི་སངས་རྒྱས་ཀྱི་སློབམ་འདི་ཚུ་གི་གྲས་རིག་པ་གི་དྲག་ཤོས་ཨིན། ཤེས་རབ་ཀྱི་མཆོག་ཏུ་གྱུར་པ། མོའུ་འགལ་གྱི་བུ་ཟེར་མི་འདི་སངས་རྒྱས་ཀྱི་སློབ་མ་འདི་ཚུ་གི་གྲལ་ལུ་རྫུ་འཕྲུལ་འདི་གནམ་མེད་ས་མེད་མཆོག་ཏུ་གྱུར་པ་རྫུ་འཕྲུལ་འགྲན་ཟླ་འབད་མ་ཚུགསཔ་ཨིན། ད་ཨ་ནི་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་འདི་ཀོ་ས་ལ་ཟེར་མི་འདི་རྒྱ་གར་གྱི་ཡུལ་ཅིག་གི་མིང་ཨིན་པས། ཏེ་ཨ་ནཱ་ལས་མཉན་ཡོད་ནང་ལུ་ཏེ་བྱོན་བྱོནམ་ཨིན་ཟེར་མས། ད་མཉན་ཡོད་འདི་ནི་མང་ཤོས་ཀྱིས་མ་མཁྱེནམ་མེན་པ་སྨོ་ཤིག། ད་ང་བཅས་ར་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་ཏེ་དེ་ལས་ལོ་24དེ་ཅིག་ཨ་ནི་མཉན་ཡོད་ནང་ལུ་བཞུགས་ནུག། ཏེ་སངས་རྒྱས་ད་འཁྲུངས་ཏེ་སྦེ་མ་གཤགས་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་དབྱར་གནས་ཚར་24མཉན་ཡོད་ནང་ལུ་ཚོགས་གནང་ཡི་ཟེར་མས་པ་སངས་རྒྱས་ཀྱིས། ཨ་ནི་མཉན་ཡོད་ནང་ལུ་བྱོན་པའི་སྐབས་ལུ་ཏེ་མི་ལེ་ཤ་ཅིག་ཏེ་ཕར་ལྟ་བར་འགྱོ་འགྱོཝ་ཨིན་པས། ད་ཤཱ་རིའི་བུ་དང་མོའུ་འགལ་གྱི་བུ་མཇལ་བར་འགྱོ་འགྱོཝ་ཨིན་པས། ཏེ་མཇལ་བར་འགྱོ་ནི་སྦེ་མི་ལེ་ཤ་ཅིག་འགྱོཝ་ད་ལུ་ཏེ་ད་ཕར་སྦེ་ཨ་ནི་ལམ་ཆེན་འདི་ཏེ་མར་ཁོ་རའི་བྲམ་ཟེ་འདི་ཚུ་ལུ་དཔེ་ཆ་སྟོན་སྦེ་འགྱོཝ་ད་མི་ལེ་ཤ་ཅིག་འུ་སྡུག་འཐབ་སྟེ་སྦེ་ཕར་ཤཱ་རིའི་བུ་དང་མོའུ་འགལ་གྱི་བུ་མཇལ་བར་འགྱོ་ཡི་ཟེར་ཏེ་འགྱོ་དོ། ཏེ་ད་ལམ་ཆེན་གྱིས་ད་ཨ་ནི་མི་ལེ་ཤ་འགྱོཝ་མཐོང་ཞིནམ་ལས་ཏེ་ག་ཏེ་འགྱོཝ་སྨོ་ཟེར་དྲིཝ་ད་ལུ་ཏེ་དེ་གི་མི་འདི་ཚུ་གིས་སླབ་ཡི་ཟེར་མས། སངས་རྒྱས་ཀྱི་སློབ་མ་ཡོད་ན་མེད་ན་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ་མཇལ་བར་འགྱོཝ་ཨིན། ཨ་ནི་སྦེ་སླབ་ད་ལུ་ལམ་ཆེན་གྱིས་ཏེ་དེ་ལས་ཤཱ་རིའི་བུ་དང་མོའུ་འགལ་གྱི་བུ་ལུ་ཧེ་མ་ཡ་བཀྱེ་མ་བཏུབ་པས། ད་ང་རིགས་བཟང་པོ་ཨིན། ཁོང་ཏེ་རིགས་འདི་ཚུ་སྤང་བཞག་སྟེ་སྦེ་ད་གཽ་ཏ་མ་ཟེར་སངས་རྒྱས་ཀྱི་མཚན་ཨིན་པས། གཽ་ཏ་མ་གི་སློབ་མ་སྦེ་ཏེ་གཽ་ཏ་མ་གི་སྦེ་དགེ་སློང་སྦེ་འཛུལ་འཛུལཝ་ཨིན་པས། ད་ཁོང་མཇལ་ཏེ་སྦེ་ག་ཅི་འབད་ནི་ཟེར་མནོ་སྟེ་སྦེ་ཧེ་མ་དད་པ་སྐྱེ་མ་བཏུབ། ཏེ་དེ་ལས་ཨ་ནི་འབདཝ་ད་ལུ་བྲམ་ཟེ་ཨ་ལུ་ཏེ་ད་སངས་རྒྱས་ལུ་དད་པ་ཡོད། སངས་རྒྱས་ཀྱི་སློབ་མ་འདི་ཚུ་ལུ་དད་པ་ཡོད་མི་ཅིག་གིས་སླབ་ཡི་ཟེར་མས། ཏེ་ཁོང་གཉིས་གནམ་མེད་ས་མེད་སྐྱེས་བུ་གཞན་དང་མ་འདྲཝ་ཨིན་ཟེར། ཏེ་ནཱ་ལྷོད་སྦེ་ཨ་ནི་ཤཱ་རིའི་བུ་དང་མོའུ་འགལ་གྱི་བུ་ལས་ཆོས་གསན་པ་ཅིན་ཏེ་ནཱ་ལྷོད་སྦེ་ཏེ་རང་དབང་མེད་པར་དད་པ་སྐྱེས་ཏེ་སྦེ་འབད་འོང་ཟེར་སླབ་ཅི། ཏེ་ཨ་ནི་སྦེ་སླབ་ད་ལུ་ད་ལམ་ཆེན་གྱིས་ད་ག་དེ་སྦེ་ཨིན་ཟེར་ཅི་རུང་ཏེ་ད་ཨ་ནི་བྲམ་ཟེ་ཨ་ལུ་འདི་གིས་སླབ་མི་འདི་བདེན་ག་མི་བདེན་ག་ཚར་ཅིག་བལྟ་གེ་མནོ་སྟེ་སྦེ་ཏེ་ཁོ་ཡང་ཕར་རྒྱལ་བྱེད་ཚལ་ནང་ལུ་འགྱོ་འགྱོཝ་ཨིན་པས། ཏེ་རྒྱལ་བྱེད་ཚལ་ཟེར་མི་འདི་མཉན་ཡོད་ནང་ལུ་ཏེ་སངས་རྒྱས་བཞུགས་ས་གི་གཙུག་ལག་ཁང་ཀུན་དགའ་ར་བ་འདི་ལུ་རྒྱལ་བྱེད་ཚལ་ཟེར། ཏེ་སངས་རྒྱས་ཀྱི་སྦྱིན་བདག་ཡོད་ན་མེད་ན་ཁྱིམ་བདག་མགོན་མེད་ཟས་སྦྱིན་ཟེར་མི་ཅིག་ཡོད། ཨ་ནི་གིས་སངས་རྒྱས་ལུ་སྐྱབས་ཕུལ་ཕུལ་གྱི་གཙུག་ལག་ཁང་ཨིན། ཏེ་ཨ་ནི་བྲམ་ཟེ་འདི་ཕར་མཉན་ཡོད་ནང་ལུ་ལྷོད་དེ་སྦེ་ཏེ་རྒྱལ་བྱེད་ཚལ་གྱི་གཙུག་ལག་ཁང་གི་སྒོ་ཡི་གི་སྦོ་ལོགས་ཁར་ཏེ་སྡོདཔ་ད་ལུ་དགེ་སློང་ཅིག་ཕར་བྱོན་ཚུར་བྱོན་སྦེ་བཞུགས་ནུག་ཟེར་མས། ཨ་ནི་ལམ་ཆེན་དེ་ཁར་བྲམ་ཟེ་གིས་སློབ་དཔོན་འབད་དོ་སྨོ་ཤིག་ཁོ་མཁས་པ། ཏེ་དེ་ལས་ལམ་ཆེན་གྱིས་ཨ་ནི་དགེ་སློང་ཅིག་ཏེ་དེ་ལས་ཕར་འགྱོ་ཚུར་འགྱོ་སྦེ་འབད་ས་ལུ་ཏེ་དེ་ལས་མཐོང་སྟེ་སྦེ་ཡ་སངས་རྒྱས་ཀྱི་བཀའ་འདི་ང་ལུ་ཨ་ཙི་ཅིག་སླབ་གནང་ཟེར་དགེ་སློང་འདི་ལུ་དེ་སྦེ་སླབ་ལོ། ད་ཨ་ནི་འབདཝ་ད་དགེ་སློང་གིས་ཏེ་ཨ་ནི་བྲམ་ཟེ་ད་ལམ་ཆེན་ཟེར་སླབ་ཨིན་ལམ་སྟོན་ཟེར་སླབ་ཨིན་ཁོ་ལུ་ཏེ་ལས་དགེ་བ་ལས་མི་དགེ་བ་ཏེ་འདི་ཚུ་གི་སྐོར་ལས་བཤད་གནང་ནུག་པས་ཟེར་མས། ཏེ་ཨ་ནི་ལས་དགེ་བ་དང་མི་དགེ་བ་སྐོར་ལས་བཤད་དེ་སྦེ་འབདཝ་ད་ལུ་དེ་ཁ་ལས་ཧ་ལམ་གནམ་ཕྱི་སུ་ཅིག་གནམ་སྲོ་ཁམ་ཅིག་ཡར་སོཔ་མས། དེ་འབདཝ་ལས་བརྟེན་ཏེ་ད་ལམ་སྟོན་གྱིས་ཕར་འབད་ནི་དེ་ལམ་ཆེན་གྱིས་དེ་ཁར་ཁོ་ཕར་དགེ་སློང་ར་མ་འཛུལ། ད་ལམ་སྟོན་ནི་ད་ཁོ་གིས་དགེ་སློང་འདི་ལུ་ཏེ་ད་རིས་ང་ཁྱོད་ལས་ཏེ་ཉན་སྡོད་པ་ཅིན་ང་ཡང་ང་རའི་སློབ་མ་འདི་ཚུ་ལུ་དཔེ་ཆ་སྟོན་མི་ཚུགས། ང་རའི་གི་ལཱ་འདི་འབད་མི་ཚུགས། ཁྱོད་ཡང་ཁྱོད་རའི་དགེ་སློང་གི་ལཱ་འདི་འབད་མི་ཚུགས་མས། དེ་འབད་ནི་གིས་ད་རིས་ང་འགྱོ་གེ། ག་དེ་འབད་རུང་ནངས་པ་འོང་གེ་ཟེར་སླབ། ད་རུང་ཨ་ནི་བྲམ་ཟེ་གི་སློབ་དཔོན་འདི་ད་ལམ་སྟོན་འདི་ནངས་པ་ལོག་སྟེ་སྦེ་རྒྱལ་བྱེད་ཀྱི་ཚལ་ནང་འོངམ་ནུག་མས། ཏེ་རྒྱལ་བྱེད་ཀྱི་ཚལ་ནང་འོངམ་ད་ལུ་ད་རུང་ཁ་ཙ་དགེ་སློང་འདི་གིས་ཏེ་ང་བཅས་ར་རྟེན་འབྲེལ་ཡན་ལག་12འདི་ཚུ་གི་སྐོར་ལས་ཏེ་ཆོས་འདི་ཚུ་སངས་རྒྱས་ཀྱིས་ཆོས་གསུངས་མི་གི་ཆོས་འདི་ཚུ་རྒྱས་ཤིང་རྒྱས་པར་བསྟན་གནངམ་ད་ལུ་ཏེ་ལམ་ཆེན་ནི་ཏེ་སངས་རྒྱས་ཀྱིས་གསུངས་མི་གི་ཆོས་ལུ་དད་པ་སྐྱེས་ཏེ་སྦེ་སངས་རྒྱས་ལུ་དད་པ་སྐྱེས་ཏེ་སྦེ་ཏེ་ཨ་ནི་ཁ་ལས་སངས་རྒྱས་ཀྱི་ཏེ་དེ་ལས་ཏེ་བསྟན་པ་ལུ་རབ་ཏུ་བྱུང་སྟེ་སྦེ་ད་དགེ་སློང་བསྙེན་རྫོགས་ཀྱི་སྡོམ་པ་དེ་ཞུ་སྦེ་ཏེ་དེ་འབདཝ་ཨིན་ཟེར། ཏེ་ད་ལམ་སྟོན་ལམ་ཆེན་ཟེར་སླབ་ཨིན། ལམ་སྟོན་ཟེར་ཞུཝ་ཨིན། ད་ཁོ་རབ་ཏུ་བྱུང་བསྙེན་རྫོགས་ཀྱི་སྡོམ་པ་ཞུ་ཚར་སྦེ་འབདཝ་ད་ལུ་ཁོ་གི་མཁན་པོ་འདི་གིས་ཏེ་ཁོ་ལུ་དྲི་དྲིཝ་ཨིན་པས། ད་དགེ་སློང་གི་ལཱ་ངོ་མ་འདི་ཐུན་བཏང་ནི་དང་དཔེ་ཆ་ལྟ་ནི་གཉིསཔོ་འདི་ཨིན་ཟེར། ད་ཁྱོད་ཐུན་བཏང་ནི་སྨོ། སངས་རྒྱས་ཀྱི་བཀའ་འདི་ཚུ་ལྷབ་སྟེ་དཔེ་ཆ་ལྟ་ནི་སྨོ་ཟེར་དྲིཝ་ད་ལུ་ཏེ་ལམ་སྟོན་གྱིས་ད་ཁོ་གཉིས་ཆ་ར་འབད་ནི་ཨིན་ཟེར། དཔེ་ཆ་ཡང་ལྟ་ཐུན་ཡང་བཏང་སྦེ་དེ་འབད་ནི་ཨིན་ཟེར་ཏེ་ཞུ་ཞུཝ་ཨིན་པས། ཏེ་དེ་ལས་ཨ་ནི་སྦེ་ཞུ་སྦེ་ད་ཉིན་མ་ལུ་དཔེ་ཆ་ལྟ་ནུབ་མོ་ལུ་ཐུན་བཏང་སྦེ་ད་ཨ་ནི་སྦེ་མཛད་མཛདཔ་ཨིན་ཟེར། ཏེ་དེ་འབདཝ་ལས་ཏེ་ལམ་སྟོན་འདི་ཏེ་དགེ་སློང་སྡེ་སྣོད་གསུམ་པ་ད་འདུལ་བ་མདོ་སྡེ་ཟེར་མི་འདི་ཚུ་གི་དཔེ་ཆ་ཆོས་སངས་རྒྱས་གསུངས་མི་ཆོས་ཨ་ནི་ཚུ་སྐོར་ལས་ཏེ་ག་དེ་སྦེ་ར་བཤད་དགོ་ཟེར་ཅི་རུང་ཐོགས་པ་མེད་པའི་གི་མཁས་པ། ཏེ་དེ་ལས་ད་སྒོམ་ཉམས་ལེན་གནམ་མེད་ས་མེད་རྩ་འགེངས་གནང་སྟེ་སྦེ་ཏེ་དགྲ་བཅོམ་པའི་གི་གོ་འཕང་ཐོབ་སྟེ་སྦེ་ཏེ་ཡར་སོ་ཡི་ཟེར། ཏེ་དེ་ལས་ཁོ་དགྲ་བཅོམ་གོ་འཕང་ཐོབ་སྦེ་འབད་ཚར་ཞིནམ་ལས་ཏེ་ད་འཕགས་པའི་གནས་བརྟན་ལམ་ཆེན་གྱིས་དེ་སྦེ་ཐུགས་བཞེད་གནང་ནུག་པས། ད་ང་གིས་ད་སྤང་དགོ་པའི་ཆོས་ད་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་གི་ཉོན་མོངས་པ་འདི་ཚུ་ག་ར་ཕར་སྤང་ཚར་ཡི། ཐོབ་དགོ་པའི་གི་ཡོན་ཏན་འདི་ནི་ཐོབ་ཚར་ཡི། ད་སངས་རྒྱས་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་ད་བཀའ་དྲིན་ མཇལ་ནི་གི་དོན་དག་ལུ་སངས་རྒྱས་ལུ་ཞབས་ཏོག་བསྙེན་བཀུར་ཞུ་དགོ་པས་མནོ་སྟེ་སྦེ་ཏེ་འཁོར་500་འཁྱིད་དེ་སྦེ་སངས་རྒྱས་བཞུགས་ས་ལུ་བསྙེན་བཀུར་ཞུ་བར་སོང་ཡི་ཟེར་མས། ཏེ་དེ་ལས་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ད་སངས་རྒྱས་ཀྱི་བསྟན་པ་འདི་མ་ནུབ་ཚུན་ཚོད་བར་ན་ཁོ་ལུ་མ་གཤགས་པར་སྐུ་མྱ་ངན་ལས་མ་འདའ་བར་བཞུགས་དགོ་པས་ཏེ་གསུངས། ཏེ་སངས་རྒྱས་ཀྱིས་བཀའ་གནང་དོ་བཟུམ་སྦེ་ཏེ་འཕགས་པའི་ཉན་ཐོས་ལམ་ཤེས་ཟེར་ཞུ་ཡི། ལམ་སྟོན་ཟེར་ཞུ་ཡི། ཡང་ན་ཁོ་གིས་ཏེ་ད་ལྟོ་གི་བར་ན་ལུ་སྐུ་མྱ་ངན་ལས་མ་འདའ་བར་ཏེ་ལྷ་ཡུལ་གྱི་གནས་33་ནང་ལུ་ཏེ་ད་འཁོར་ཁོ་གི་སློབ་མ་འཁོར་དགྲ་བཅོམ་པ་900་གིས་བསྐོར་ཏེ་སྦེ་ཏེ་དེ་ལས་ད་ཕྱག་གི་བཞུགས་སྟངས་འདི་ཕྱག་གཡསཔ་འདི་ཆོས་འཆད་པའི་གི་ཕྱག་རྒྱ་སྦེ། ཏེ་གཡོནམ་འདི་གིས་ཏེ་སྡེ་སྣོད་གསུམ་གྱི་དཔེ་ཆ་ཅིག་ཕྱག་ལུ་བསྣམས་སྦེ་ཏེ་ལྷ་འདི་ཚུ་ལུ་ཆོས་བསྟན་ཏེ་སྦེ་ལྷ་ཡུལ་33་ནང་ལུ་ད་ལྟོ་ཡང་བཞུགས་ཡི་ཟེར། ལགས་སོ། རིའི་རྒྱལ་པོ་ངོས་ཡངས་ལ། འཕགས་པའི་ཉན་ཐོས་ཀླུ་ཡི་སྡེ། དགྲ་བཅོམ་སྟོང་དང་ཉིས་བརྒྱས་བསྐོར། བུམ་པ་ཁ་གསལ་འཛིན་ཕྱག་འཚལ། ཏེ་ད་ཅི་ང་གིས་ཕུལ་མི་གི་ད་སྐུ་ཐང་འདི་ད་ད་རིས་ཞུ་ནི་ཨིན་མི་གི་ད་འཕགས་པའི་ཉན་ཐོས་ཀླུ་ཡི་སྡེ་ཟེར་མི་འདི་ཨིན་པས། གཅིག་འདི་ཏེ་གཅིག་འདི་ད་འཕགས་པའི་ཉན་ཐོས་བེག་ཙེ་པ་ཟེར་ཞུ་མི་འདི་ཨིན་པས། ད་ནི་ཀླུ་ཡི་སྡེ་ཟེར་ཞུ་མི་འདི་ཏེ་ཕྱག་ལུ་ཕྱག་མཚན་བཟུམ་ཅིག་ཞུ་རུང་འབད་བ་ཅིན་ད་ཕྱག་གཡས་པ་འདི་གིས་བུམ་པ་བསྣམས། ཕྱག་གཡོན་པ་ལུ་ཁ་ཟས་ཟེར་ང་བཅས་ནི་དགེ་སློང་འདི་ཚུ་གིས་འབག་ནི་གི་ཁཝ་ཅིག་ཡོད་པ། ཨ་ནི་བསྣམས་སྦེ་ཏེ་ཨིན་པས། ད་འཕགས་པའི་ཉན་ཐོས་ཀླུ་ཡི་སྡེ་ཟེར་མི་འདི་རྒྱ་གར་བྱང་ཕྱོགས་ཁ་ཐུག་གི་གྲོང་ཁྱེར་ཅིག་ཡོད་ཟེར་མས། རྒྱལ་ཁབ་ཆུང་ཀུ་ཅིག། ཨ་ནཱ་གི་རྒྱལ་པོའི་གི་སྲས་སྦེ་ཨ་ནི་སྦེ་འཁྲུངས་འཁྲུངསམ་ཨིན་པས། ཏེ་རྒྱལ་པོའི་སྲས་སྦེ་འཁྲུངསམ་ལས་བརྟེན་ཏེ་ད་ཆུང་ཀུ་སྒང་ལས་ད་མ་བཏུབ་བཏུབ་སྦེ་འཚོ་སྐྱོང་འཐབ་སྟེ་སྦེ་ད་སྦོམ་འགྱོ་ཡི་ཟེར་མས། ཏེ་སྦོམ་འགྱོཝ་ད་ལུ་ད་རྒྱལ་པོའི་སྲས་འབད་ནི་འདི་གིས་ཏེ་ཆུང་ཀུ་སྒང་ད་འདི་ལུ་ཕྱག་ཞུ་མི་བདག་འཛིན་འཐབ་མི་ད་འདི་ཚུ་དཀའ་བ་དྲག་སྦེ་འོངམ་འདི་སྨོ་ཤིག། ཨ་ནི་སྦེ་སྦོམ་ཡར་སོ་ཡི་ཟེར་མས། ཏེ་སྦོམ་འགྱོཝ་ད་ལུ་ད་རྒྱལ་པོའི་རྒྱལ་སྲིད་ལུ་ཁྲི་མངའ་གསོལ་ཏེ་སྦེ་རྒྱལཔོ་མཛད་ད་ལུ། ཏེ་རྒྱལཔོ་མཛད་སྦེ་འབད་བའི་སྐབས་ལུ་ད་ང་བཅས་ར་རྒྱལ་ཁབ་འདི་བསྐྱངམ་སྒང་ལས་རྒྱལ་ཁབ་འདི་བདག་འཛིན་འཐབ་སྒང་ལས་ཕ་རོལ་དང་གཅིག་ཁར་དམག་ཡང་འཐབ་དགོ་པས་སྨོ། ནང་ལུ་གནོད་པ་བཀལ་མི་འདི་ཚུ་དང་གཅིག་ཁར་དམག་ཡང་འཐབ་དགོ་པས། ཏེ་དེ་ཁར་བཟུམ་འབད་བ་ཅིན་ཏེ་ད་རེས་ནངས་པ་བཟུམ་སྦེ་རྒྱལ་ཁབ་ག་ར་གཅིག་སྒྲིལ་མ་འགྱོ་འབད་ནི་འདི་གིས་ཏེ་རྒྱལ་ཁབ་ཨ་ཙི་ཅིག་དམག་མི་དང་འདི་ཚུ་སྟབས་བདེ་མི་འདི་ཚུ་གིས་ཏེ་ད་དམག་མི་མེད་པའི་མི་གི་རྒྱལ་ཁབ་ཆུང་ཀུ་འདི་ཚུ་གནམ་མེད་ས་མེད་དབང་ཆ་དབང་བཙོང་འབད་དེ་སྦེ་དམག་འཐབ་སྟེ་འབད་འོང་པ། ད་ཨ་ནི་འབད་ནི་འདི་གིས་ད་རྒྱལཔོ་འབད་བའི་སྐབས་ལུ་དམག་འཐབ། དེ་ལས་འབངས་མི་སེར་འདི་ཚུ་ལུ་ཁྲལ་འདི་ཚུ་བསྡུ་དགོ། ཏེ་དེ་ལས་མི་བཀྲ་མ་ཤིསཔ་འབད་མི་ཉེས་ཅན་ཆ་ཁྱབ་བཙོན་ཁང་ནང་བཙུགས་དགོ་འབད་ནི་འདི་གིས་ཨའོ་རྒྱལ་པོའི་གི་འགན་ཁག་འདི་ལེགས་ཤོམ་མེན་པས། ཏེ་རྒྱལ་པོའི་འགན་ཁག་འདི་ཨ་ནི་སྦེ་རོགས་བསད་དམག་རྐྱབ་མི་སེར་འདི་ཚུ་འདྲོག་སྦེ་ཁྲལ་བསྡུ། ཏེ་དེ་ལས་བཙོན་ཁང་ནང་བཙུགས་ཨ་ནི་བཟུམ་འབད་ནི་གི་ལཱ་ཙང་ཙང་ཨིན་པས་ཟེར་མནོ་སྟེ་གིས་ཏེ་ཐུགས་ཕམ་སྟེ་སྦེ་འཁོར་བ་ལུ་ཐུགས་ཡིད་བྱུང་སྟེ་སྦེ་ཏེ་དེ་ལས་ད་རྒྱལ་སྲིད་འདི་སྤངས་ད་ཡི་ཟེར། དེ་ལས་ད་རྒྱལཔོ་འབད་ནི་བཀོ་བཞག་སྦེ་རྒྱལ་སྲིད་སྤངས་སྦེ་ཏེ་སངས་རྒྱས་ཀྱི་སྐུ་མདུན་ལུ་འོང་རབ་ཏུ་བྱུང་ནི་སྦེ་ཏེ་སངས་རྒྱས་ལུ་གནང་བ་ཞུཝ་ད་ལུ་ཏེ་སངས་རྒྱས་ཀྱིས་གནམ་མེད་ས་མེད་ཐུགས་མཉེས་ཏེ་སྦེ་བཏུབ་ཟེར་ཞལ་གྱིས་བཞེས་ཏེ་སྦེ་ཏེ་རབ་ཏུ་བྱུང་དགེ་སློང་གི་སྡོམ་པ་འདི་ཚུ་ཞུ་སྦེ་ཏེ་ད་སངས་རྒྱས་ལས་ཆོས་འདི་ཚུ་ཞུ་སྟེ་སྦེ་ཏེ་ང་བཅས་ར་སྡེ་སྣོད་གསུམ་ཟེར་མི་འདི་དཔེ་ཆ་ཨིན། ཨ་ནི་སྡེ་སྣོད་གསུམ་གྱི་དཔེ་ཆ་འདི་ཚུ་སྦྱངམ་ད་ལུ་ཏེ་གནམ་མེད་ས་མེད་མཁས་པ་ཡར་སོ་ཡི་ཟེར་མས། དེ་ལས་སྒོམ་ཉམས་ལེན་འབདཝ་ད་ལུ་ཏེ་དེ་ལས་ད་ང་བཅས་ཀྱི་སེམས་ཁ་ལུ་ཡོད་པའི་གི་ཉོན་མོངས་པའི་གི་དགྲ་འདོད་ཆགས་ཞེ་སྡང་གཏི་མུག་ཟེར་མི་འདི་ཚུ་ག་ར་ཕར་སྤངས་ཏེ་སྦེ་ཏེ་དགྲ་བཅོམ་པའི་གོ་འཕང་ཐོབ་ཅི། ཏེ་ད་འཕགས་པའི་ཉན་ཐོས་ཀླུ་ཡི་སྡེ་འདི་ཏེ་ཕར་ལས་རྒྱལ་སྲིད་སྤངས་བྱོན་གྱི་མས་སྨོ། ཁོ་ར་རྒྱལཔོ་བཞུགསཔ་ད་ལུ་ཏེ་དེ་ལས་ད་ཕྱག་ཞུ་མི་བྱ་རོག་བློན་པོ་བཙུནམོ་ད་འདི་ཚུ་ག་དེམ་ཅིག་འོང་ད་ཨ་ནི་ཚུ་ག་ར་ལུ་མ་ཆགས་པར་ཨ་ནི་སྦེ་བྱོན་བྱོནམ་འདི་གིས་ཏེ་སངས་རྒྱས་ཀྱིས་ད་ཁོ་གི་ཉན་ཐོས་སློབ་མ་ཉན་ཐོས་དགྲ་བཅོམ་པ་འདི་ཚུ་གི་གྲས་ཏེ་འཕགས་པའི་ཉན་ཐོས་ཀླུ་ཡི་སྡེ་འདི་ཏེ་དེ་ལས་ཕར་གཞན་ལུ་མ་ཆགས་པའི་གི་ནང་ལས་དྲག་ཤོས་ཨིན་ཟེར་ཨ་ནི་སྦེ་བསྟོད་པ་འདི་ཚུ་བསྔགས་པ་འདི་ཚུ་མཛད་དེ་སྦེ་གནང་ཡི། ད་འཕགས་པའི་ཉན་ཐོས་ཀླུ་ཡི་སྡེ་འདི་གིས་ད་ལྟོའི་བར་ན་ལུ་ཡང་ཏེ་སྟོན་པའི་གི་བཀའ་གནང་དོ་བཟུམ་སྦེ་ཞིང་མ་ཕེབས་པར་ཏེ་ཕྱག་གཡས་པ་ལུ་བུམ་པ་འཛིན། ཕྱག་གཡོན་པ་འདི་གིས་ཁ་ཟས་བསྣམས། ད་འཁོར་དགྲ་བཅོམ་པ་1200་ཀྱིས་བསྐོར་ཏེ་སྦེ་ཏེ་དེ་ལས་རིའི་རྒྱལ་པོ་རི་རབ་ཀྱི་ཕྱོགས་ལུ་ཏེ་དེ་ལས་སེམས་ཅན་གྱི་དོན་མཛད་དེ་སྦེ་བཞུགས་ཡི་ཟེར། ད་ཨ་ནེམ་ཅིག་འདི་གིས་ད་འཕགས་པའི་ཉན་ཐོས་14་པ་ད་ཀླུ་ཡི་སྡེ་གི་སྐོར་ལས་ཞུ་ཚར་ཡི་ལགས། ད་ ད་15པ་འཕགས་པའི་གནས་བརྟན་སྦེད་བྱེད་ཟེར་མི་འདི་གི་སྐོར་ལས་དེ་གི་ལོ་རྒྱུས་ཞུ་ནི། ད་ད་ཅི་ཡར་ཕུལ་མི་གི་སྐུ་པར་གཉིས་ཡོདཔ་ད་སྐུ་ཚབ་འདི་ནང་ལུ། ད་ཨ་ནི་གཅིག་འདི་ད་ཅི་ཞུ་མི་གི་འཕགས་པའི་གནས་བརྟན་ཀླུ་ཡི་སྡེ་འདི་ཨིན་པས། ཏེ་སོ་སོ་འདི་འཕགས་པའི་གནས་བརྟན་ད་སྦེད་བྱེད་ཟེར་ཞུ་མི་འདི་ཨིན་པས། ད་འཕགས་པའི་གནས་བརྟན་སྦེད་བྱེད་འདི་གི་ཕྱག་མཚན་བཟུམ་ཅིག་ཨིན་པ་ཅིན་ཏེ་ད་ཕྱག་ནང་ལུ་དཔེ་ཆ་གི་པོ་ཏི་བསྣམས་ཏེ་སྦེ་ད་ཨ་ནི་ཕར་སེམས་ཅན་འདི་ཚུ་ལུ་ཆོས་སྟོན་པའི་གི་ཚུལ་སྦེ་ཡོད་ཟེར་མས། ད་ཨ་ནི་ཚུ་ད་འཕགས་པའི་གནས་བརྟན་གཉིས་ཡོདཔ་ད་ཡར་སྐུ་པར་འདི་ནང་ལུ་གཅིག་ཀླུ་ཡི་སྡེ་གཅིག་སྦེད་བྱེད་ཨིན་ཟེར་ཞུ་ནི། ཏེ་ད་འཕགས་པའི་གནས་བརྟན་སྦེད་བྱེད་ཟེར་མི་འདི་ད་རྒྱ་གར་ནང་གི་གྲོང་ཁྱེར་སློབ་མ་ཅན་ཟེར་མི་ཅིག་ཡོད་དོ་མས། ཏེ་ཨ་ནཱ་ལུ་གནམ་མེད་ས་མེད་ཕྱུགཔོ་ཅིག་ཡོད་ཟེར་མས་མི། ད་ང་བཅས་ར་བྱང་ཆུབ་རྒྱལ་པོ་རྣམ་ཐོས་སྲས་ཀྱི་རྒྱུ་ནོར་ལོངས་སྤྱོད་ལུ་འགྲན་ཟླ་འབད་ཚུགས་མི་གི་མི་ཕྱུགཔོ་ཅིག་ཡོད་ཟེར་མས། ཏེ་ཨ་ནི་གི་ཨ་ལུ་སྦེ་ཨ་ནི་གི་བུ་སྦེ་ཏེ་སྐྱེ་དགོ། ཏེ་ཨ་ནི་ཁོ་ར་གི་ཚེ་རབས་སྔོན་མ་གི་ལས་ཀྱི་དབང་གིས་ཏེ་ཨ་ནི་འཕགས་པའི་གནས་བརྟན་སྦེད་བྱེད་པ་འདི་སྐྱེས་ཚརཝ་ཅིག་ཏེ་དེ་ལས་ཁོ་ར་ད་གཟུགས་ཁར་རྨ་ཐོན་ཏེ་སྦེ་ད་ང་བཅས་ཀྱི་གསུང་ཆོས་བཟུམ་སྦེ་ཐོན་ཏེ་སྦེ་ད་ཨ་ནི་གསུང་ཆོས་བཟུམ་ཅིག་ཕར་ཁ་བཏུད་དེ་སྦེ་ཏེ་ཨ་ནི་ཁ་ལས་རྣག་དང་ཁྲག་འཛག་སྟེ་སྦེ་ཏེ་ཁོ་ག་འགྱོ་ས་ལུ་སྦྱངམ་རུང་གནམ་མེད་ས་མེད་དྲིམ་ཁམས་ལོག་སི་སི་མནམ། ཏེ་དེ་ལས་ག་ར་ཕར་སྦོ་ལོགས་ཁར་ར་སྦྱང་མ་ཚུགས་པར་ཨ་ནི་སྦེ་ཨིན། ཏེ་ཨ་པ་འདི་གནམ་མེད་ས་མེད་ཕྱུགཔོ་སྦེ་ཨ་པ་གིས་ཏེ་ད་ཁོ་ལུ་གནམ་མེད་ས་མེད་གཅེས་ནི་འདི་གིས་ཏེ་ག་དེ་སྦེ་ཏེ་ཐབས་དང་གནས་སྐབས་བསྟུན་སྨན་བཅོས་རིམ་གྲོ་འབད་འབད་ས་ཅིག་རུང་དྲག་མ་བཏུབ་ཟེར་མས། ཕན་མ་ཐོགས་ཟེར་མས་སྨན་བཅོས་རིམ་གྲོ་འདི། ད་ཨ་ནི་ཁོ་གཟུགས་ཁར་ར་ཏེ་དེ་ལས་ཨ་ནི་རྨ་སྦེ་ཨ་ནི་འབད་ནི་འདི་གིས་ཏེ་རོགས་ཀྱི་གདོང་ཁ་ལུ་ངོ་ཚ་སྟེ་སྦེ་ཏེ་གཟུགས་ཁར་ར་གོ་ལ་གིས་སྤུ་སྟེ་སྦེ་ད་ཨ་ནི་སྦེ་སྡོདཔ་ཨིན་ཟེར་མས། ཉིན་ནུབ་མེད་པར། དེ་འབདཝ་ལས་བརྟེན་ཏེ་ཁོ་གི་མིང་ཏེ་སྦེད་བྱེད་པ་ཟེར་སྦེད་ཟེར་མི་འདི་འབག་བཞག་ནི་འདི་མས། ཁོ་གི་རྨ་འདི་འབག་བཞག་སྟེ་སྦེ་ཏེ་གོ་ལ་གིས་སྤུ་ཨ་ནི་སྦེ་ར་འགྱོ་དགོ་ནི་གི་ཁོ་གི་མིང་སྦེད་བྱེད་པ་ཟེར་བཏགས་ཅི་ཟེར་མས། ད་ཨ་ནི་ཁོ་སྦེད་བྱེད་པ་འདི་སྦོམ་འགྱོཝ་ད་ལུ་ཏེ་ཨ་པ་གིས་འཁྱིད་དེ་སྦེ་ཏེ་ཨ་པ་གི་ཆ་རོགས་ལེ་ཤ་ཡོད་དོ་མས། ཨ་ནི་ཚུ་གཅིག་ཁར་ལུ་ཏེ་ཕར་གཉིས་ཟེར་སངས་རྒྱས་ད་བཞུགས་ས་གི་གནས་ངོ་མ་འདི་གཙོ་བོ་འདི་ཕར་མཉན་ཡོད་མས་པ། མཉན་ཡོད་ནང་ལུ་ལོ་ཁལ་གཅིག་བཞི་ལྷགཔ་ཅིག་བཞུགས་ནུག་པ། དེ་འབད་ནི་སངས་རྒྱས་དེའི་སྐབས་ལུ་མཉན་ཡོད་ལུ་བཞུགས་བཞུགསཔ་མས། ད་ཨ་ནི་ཨ་པ་གིས་འཁྱིད་དེ་སྦེ་ཕར་མཉན་ཡོད་ལུ་སོང་ཡི་ཟེར་མས། མཉན་ཡོད་ལུ་འགྱོ་སྟེ་སྦེ་མཉན་ཡོད་ཀྱི་དྲུང་འཚོ་འདི་ཚུ་བསྟེན་སྦེ་འབད་ཡི་ཟེར་མས། དེ་སྦེ་སྨན་བཅོས་འབད་དྲུང་འཚོ་མཁས་དྲགས་འདི་ཚུ་འབད་ས་ལུ་དྲུང་འཚོ་མཁས་དྲགས་གོ་ཚད་ཅིག་ལུ་བསྐྱལ་འབད་ས་ཅིག་རུང་ཏེ་ཚེ་རབས་སྔོན་མ་བསགས་པའི་གི་ལས་འདི་ཏེ་མ་ཟད་ཚུན་ཚོད་ལུ་ཏེ་དེ་གི་འབྲས་བུ་རྣམ་སྨིན་འདི་ཏེ་ང་བཅས་ག་ར་ཨིན་ལོ་མྱོང་འོང་ནི་གི་ཏེ་བསགས་པའི་གི་ལས་ལས་བྱོག་མ་ཐལ་བར་སྤང་མ་ཐལ་བར་སྦེ་ནད་འདི་དྲག་མ་ཚུགས་ཟེར། ཏེ་དེ་ལས་ཚར་གཅིག་འབདཝ་ཅིག་ཁར་ད་ཨ་ནི་སྦེད་བྱེད་པ་འདི་ཏེ་རྒྱལ་བྱེད་ཀྱི་ཚལ་ཟེར་མི་འདི་སངས་རྒྱས་དང་སངས་རྒྱས་ཀྱི་སློབ་དགེ་སློང་དེ་ཚུ་བཞུགས་ས་གི་གཙུག་ལག་ཁང་མཐའ་ཁ་དེ་ལུ་རྒྱལ་བྱེད་ཀྱི་ཚལ་ཟེར་སླབ་ཨིན། ཨ་ནི་རྒྱལ་བྱེད་ཀྱི་ཚལ་ཟེར་མི་འདི་སངས་རྒྱས་ཀྱི་སྦྱིན་བདག་ཡོད་ན་མེད་ན་ཁྱིམ་བདག་མགོན་མེད་ཟས་སྦྱིན་ཟེར་མི་ཅིག་ཨ་ནི་གིས་རྐྱབ་སྟེ་སྦེ་ཕུལ་ཕུལཝ་ཨིན། ཏེ་ཕར་རྒྱལ་བྱེད་ཚལ་ནང་ལྷོདཔ་ད་ལུ་ཨ་ནི་སྦེད་བྱེད་པ་གིས་སངས་རྒྱས་བཅོམ་ལྡན་འདས་ཀྱི་ཞལ་ཟླཝ་ཉ་གང་བཟུམ་ཏེ་མཇལཝ་ཅིག་སེམས་ཀྱི་གཏིང་ལས་རང་དབང་མེད་པར་སངས་རྒྱས་ལུ་དད་པ་མོས་གུས་དཔག་ཏུ་མེད་པ་སྐྱེས་ཏེ་སྦེ་ཏེ་དེ་ལས་སངས་རྒྱས་ཀྱི་ཞབས་ལུ་ཕྱག་འཚལ། སངས་རྒྱས་ལས་ཏེ་དེ་ལས་ཆོས་ཉན་སྦེ་འབདཝ་ད་ལུ་ཏེ་སངས་རྒྱས་ཀྱིས་ཏེ་སངས་རྒྱས་མངོན་ཤེས་ཐོགས་པ་མེད་ནི་འདི་གིས་ད་ཨ་ནི་ཕར་ག་ཅི་ལོ་སྦེད་བྱེད་པ་གི་མནོ་བསམ་ག་ཅི་དང་ཁོ་ལུ་ཉོན་མོངས་པ་ག་ཅི་ཡོད་ཚུ་གཟིགས་ཏེ་སྦེ་ཁོ་གི་བསམ་པ་དང་མཐུན་པའི་གི་ཆོས་གསུངམ་ད་ལུ་ཁོ་ཡང་དེ་གིས་བློ་འགྱུར་ཏེ་སྦེ་ཨའོ་ད་དེ་སྦེ་ཏེ་ཁྱིམ་པ་སྦེ་སྡོད་ནི་འདི་མེན་པས། མི་ནག་སྦེ་སྡོད་ནི་འདི་མེན་པས། ཨིན་ཅི་མིན་ཅི་རབ་ཏུ་བྱུང་དགོ་པས། དགེ་སློང་འབད་དགོ་པས་ཟེར་ཐུགས་བཞེད་གནང་སྟེ་སྦེ་ཏེ་རབ་ཏུ་བྱུང་བསྙེན་རྫོགས་ཀྱི་སྡོམ་པ་ཞུ་སྦེ་ཏེ་འབདཝ་ད་ལུ་ཏེ་དེ་ལས་ཡུདཔ་ཅིག་ཁ་ལས་ཏེ་ཨ་ནི་ཁོ་གི་གཟུགས་ཁར་ར་རྨ་འབད་བའི་གི་ནད་འདི་དྲག་སྟེ་སྦེ་རྨ་ག་ར་དྲག་སོ་ཡི་ཟེར། དེ་ལས་ད་སྦེད་བྱེད་ཀྱིས་ཏེ་ཉིནམ་ད་དཔེ་ཆ་ལྟ་ནི་ལུ་ཡང་གནམ་མེད་ས་མེད་བརྩོན་འགྲུས་བསྐྱེད། སྒོམ་ཉམས་ལེན་འབད་ནི་ལུ་ཡང་གནམ་མེད་ས་མེད་བརྩོན་འགྲུས་བསྐྱེད་དེ་སྦེ་སྒོམ་ཉམས་ལེན་འབདཝ་ལས་བརྟེན་ཏེ་ད་ང་བཅས་སེམས་ཀྱི་དགྲ་འདོད་ཆགས་ཞེ་སྡང་ལ་སོགས་པའི་གི་དགྲ་བོ་ག་ར་ཕར་མེདཔ་བཟོ་སྟེ་སྦེ་ཏེ་དགྲ་བཅོམ་པའི་གོ་འཕང་ཐོབ་ཅི་ཟེར། ཏེ་དེ་ལས་སེམས་ཅན་ལེ་ཤ་ཅིག་གི་ཏེ་དེ་ལས་དོན་ནི་མཛད་ཅི་ཟེར་མས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་སྐུ་མྱ་ངན་ལས་མ་འདའ་བར་བཞུགས་དགོ་པའི་བཀའ་གནང་བཞིན་དུ་ཏེ་སངས་རྒྱས་ཀྱི་བསྟན་པ་ད་དར་ཞིང་རྒྱས་ནི་གི་དོན་དག་སེམས་ཅན་ལུ་བདེ་སྐྱིད་འབྱུང་ནི་གི་དོན་དག་ལུ་ད་ལྟོའི་བར་ན་ལུ་ཡང་ཏེ་ཞིང་མ་ཕེབས་པར་ཕྱག་གཉིས་ནང་ལུ་ཏེ་དཔེ་ཆ་གི་གླེགས་བམ་བསྣམས་ཏེ་སྦེ་སེམས་ཅན་འདི་ཚུ་ལུ་ཆོས་བསྟན་ཏེ་སྦེ་ད་འཁོར་དགྲ་བཅོམ་པ་འདི་འབད་བ་ཅིན་འཁོར་དགྲ་བཅོམ་པ་1400་ཀྱིས་བསྐོར་ཏེ་སྦེ་རིའི་རྒྱལ་པོ་བི་ཧུ་ལ་ཟེར་མི་གི་རི་ཅིག་ཨིན་མས། ཨ་ནཱ་ལུ་ད་ལྟོ་ཏེ་དེ་ལས་ཚོགས་ཞིང་བཞེས་ཏེ་སྦེ་བཞུགས་ཡོད་ཟེར། ལགས་སོ། ད་ཨ་ནི་ཅིག་གིས་འཕགས་པའི་གནས་བརྟན་15་གི་ལོ་རྒྱུས་ཏེ་དེ་ལས་མདོར་བསྡུས་རེ་མདོར་བསྡུས་ཞུ་ཚརཝ་ཨིན། ད་འཕགས་པའི་གནས་བརྟན་16་པའི་ནང་ལས་ད་ལྷག་མཇུག་འཕགས་པའི་གནས་བརྟན་མི་ཕྱེད་པ་ཟེར་མི་འདི་རྐྱངམ་ཅིག་ར་ཨིན། ད་དེའི་སྐོར་ལས་ནང་གསེས་ཞུ་ནི་ཨིན་ཟེར་ཞུ་དོ་ལགས། རིའི་རྒྱལ་པོ་གངས་ཅན་ལ། འཕགས་པའི་གནས་བརྟན་མི་ཕྱེད་པ། དགྲ་བཅོམ་སྟོང་ཕྲག་གཅིག་གིས་བསྐོར། བྱང་ཆེན་མཆོད་རྟེན་འཛིན་ཕྱག་འཚལ། ཏེ་ད་ལྟོ་ཡར་ལྟག་ལུ་སྐུར་པ་ཕུལ་མི་གི་གྲལ་ལུ་ཕྱག་ལུ་མཆོད་རྟེན་བསྣམས་མི་འདི་ད་ནི་འཕགས་པའི་གནས་བརྟན་མི་ཕྱེད་པ་ཟེར་མི་འདི་ཨ་ནི་ཨིན་ཟེར་ཞུ། ད་རིས་འཕགས་པའི་གནས་བརྟན་16པ་འཕགས་པའི་གནས་བརྟན་མི་ཕྱེད་པ་ཟེར་མི་གི་མཛད་རྣམ་ཞུ་ནི། ཏེ་འཕགས་པའི་གནས་བརྟན་མི་ཕྱེད་པ་འདི་མར་རྒྱ་གར་ནང་གི་གྲོང་ཁྱེར་སྦོམ་ཤོས་ཏེ་རྒྱལ་པོའི་ཁབ་ཟེར་ད་ལྟོ་རཱཇ་གིར་སྨོ་ཤིག་ལགས། ཨ་ནཱ་རྒྱལ་པོའི་ཁབ་ནང་ལུ་བྲམ་ཟེ་པི་ལིང་ཟེར་སླབ་ཨིན་པས། བྲམ་ཟེ་སུའང་ཟེར་སླབ་ཨིན་པས། ཨ་ནི་གི་ཨམ་སྲུ་འདི་གི་ཕོཝ་ནང་ལུ་ཨ་ལུ་ཆགས་ཆགསཔ་ཨིན་ཟེར། དེ་ལས་ཕོཝ་ནང་ཨ་ལུ་ཆགས་ཏེ་སྦེ་ཟླཝ་དགུ་དང་ཞག་10ལངམ་ད་ལུ་ཏེ་ཨ་ལུ་གནམ་མེད་ས་མེད་འཇའ་རིསམོ་ད་ཡི་ར་བལྟ་དགོ་མནོ་མི་ང་བཅས་མིག་ཏོ་ཁ་ལུ་བདེ་བ་བྱིན་ཚུགསཔ་ཅིག་སྐྱེས་ཡི་ཟེར། ཏེ་ཨ་པ་འདི་གིས་ཡར་དཀོན་མཆོག་ལུ་མཆོད་པ། ད་ཁོ་སྐྱེས་ཚརཝ་ད་ལུ་ཁོ་གི་དགེ་རྩ་སྦེ་ཁོ་གི་རིམ་གྲོ་བཟུམ་སྦེ་ཡར་དཀོན་མཆོག་ལུ་མཆོད་པ་ཕུལ། མར་མི་སྤྱང་ཀ་དབུལ་ཕོངས་འདི་ཚུ་ལུ་སྦྱིན་པ་བཏང་སྦེ་ཏེ་འབད་དེ་སྦེ་ཏེ་ང་བཅས་ར་ཨ་ལུ་སྐྱེས་ཚརཝ་ད་ལུ་ཨ་ལུ་གི་སྐྱེས་སྟོན་ད་བར་ཐ་ཌེ་ཨ་ནི་རྩི་ནི་ཡོདཔ་ཨ་ཚུ་ཡང་ཏེ་གནམ་མེད་ས་མེད་རྒྱས་ཤིང་རྒྱས་སྦེ་ཏེ་འབད་ཡི་ཟེར། ཏེ་ཁོ་རའི་གི་ཨ་ལུ་འདི་གི་མིང་ཏེ་ད་བྲམ་ཟེ་པི་ལིང་སུའང་གི་ཨ་ལུ་འདི་གི་མིང་མི་ཕྱེད་པ་ཟེར་དེ་སྦེ་བཏགས་ཅི་ཟེར། ད་ཨ་ནི་ཨ་ལུ་འདི་སྦོམ་འགྱོཝ་ད་ལུ་ཏེ་ཆུང་ཀུ་གུ་ལས་ར་ཁོ་ཨ་ལུ་ཅིག་དང་མ་འདྲཝ་ཅིག་མ་པ་ལས་ཡང་བཀྲ་མ་ཤིསཔ་ཟེར་མི་འདི་རྩ་དང་སྤུ་ལས་མ་འབད་མི་ཅིག་གནམ་མེད་ས་མེད་ཞི་ཏོག་ཏོ་བག་ཆགས་ཏོག་ཏོ་ཟབ་ཏོག་ཏོ་ཉམ་ཆུང་ཏོག་ཏོ་སྦེ་སྡོད་མི་ཅིག་ཡོད་པས། ཏེ་ཆུང་ཀུ་གུ་ལས་གནམ་མེད་ས་མེད་སེམས་ཅན་ལུ་སྡིག་ཆེན་སྙིང་རྗེ་ཆེ་དྲགས། དགེ་བའི་ལཱ་སྒྲུབ་ནི་ལུ་ཡང་གནམ་མེད་ས་མེད་དགའ་སྤྲོ་ཆེ་དྲགས། ཨིནམ་མ་ཚད་ཏེ་ཁོང་ར་བྲམ་ཟེ་གི་ཏེ་དེ་ལུ་དཔེ་ཆ་རིག་བྱེད་ཟེར་མི་འདི་ཚུ་ག་ར་ལུ་ཏེ་མཁས་པ་སྦེ་སྦྱངས་ཡི་ཟེར། ད་ཚར་གཅིག་འབདཝ་ཅིག་ཁར་ལུ་ཏེ་སངས་རྒྱས་བཅོམ་ལྡན་འདས་དང་ཞལ་མཇལ་བྱོན་མས། ཏེ་སངས་རྒྱས་མཇལཝ་ཅིག་རང་བཞིན་གྱིས་སངས་རྒྱས་ལུ་གནམ་མེད་ས་མེད་སེམས་ལུ་དད་པ་དང་མོས་གུས་སྐྱེས་ཏེ་སྦེ་ཏེ་སངས་རྒྱས་ལུ་ད་ང་ཡང་ནཱ་གི་ཕྱག་ཞུ་སྟེ་སྦེ་དགེ་སློང་འབད་ནི་རབ་ཏུ་བྱུང་ནི་ཟེར་ཞུཝ་ད་ལུ་ཏེ་སྟོན་པ་གིས་བཏུབ་ཟེར་ཞལ་གྱིས་བཞེས་ཏེ་སྦེ་ཏེ་སྟོན་པ་གིས་ཨ་ནི་བྲམ་ཟེ་འདི་གི་བུ་མི་ཕྱེད་པ་འདི་ཏེ་དེ་ལས་དགེ་སློང་གི་སྡོམ་པ་གནང་སྦེ་ཏེ་འབད་ཡི། ཏེ་ད་ནི་འཕགས་གནས་བརྟན་མི་ཕྱེད་པ་འདི་ཏེ་ཆུང་ཀུ་གུ་ལས་ད་དགེ་སློང་འབད་ཚརཝ་ད་ལུ་ཏེ་ང་བཅས་ར་དཔེ་ཆ་འདི་ཚུ་གནམ་མེད་ས་མེད་སྦྱང་ཚར་བསྐྱེད་དེ་སྦེ་ད་སྒོམ་ཉམས་ལེན་འདི་ཚུ་འབད་འབདཝ་ད་ལུ་ཏེ་ང་བཅས་ར་སེམས་ཁ་གི་དགྲ་བོ་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ཟེར་མི་འདི་ཚུ་ག་ར་སྤངས་ཏེ་སྦེ་ཏེ་འཕགས་པ་དགྲ་བཅོམ་པའི་གོ་འཕང་ཐོབ་ཡར་སོ་ཡི་ཟེར། ཏེ་ད་སངས་རྒྱས་ཀྱིས་ཨ་ནི་འཕགས་པའི་གནས་བརྟན་མི་ཕྱེད་པ་འདི་ད་སངས་རྒྱས་ཀྱི་སློབ་མ་ལེ་ཤ་ཡོད་པའི་ནང་ལས་ད་སེམས་ཅན་ལུ་སྙིང་རྗེ་མཆོག་ཏུ་གྱུར་ཤོས་སེམས་ཅན་ལུ་སྙིང་རྗེ་ཆེ་ཤོས་ཨིན་ཟེར་ཏེ་བསྔགས་བརྗོད་གནང་ཡི། ད་ཨ་ནི་འཕགས་པའི་གནས་བརྟན་མི་ཕྱེད་པ་འདི་གིས་དུས་ད་རེས་ནངས་པའི་བར་ན་ལུ་ཡང་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་སངས་རྒྱས་ཀྱི་བསྟན་པ་སངས་རྒྱས་ཤཱཀྱ་ཐུབ་པའི་ཁོ་རའི་གི་བསྟན་པའི་གི་དུས་ཚོད་དེ་མ་རྫོགས་ཚུན་ཚོད་ནང་འཁོད་ནང་ལུ་ད་སེམས་ཅན་གྱི་དོན་མཛད་བསྟན་པ་བདག་འཛིན་འཐབ་སྟེ་སྦེ་བཞུགས་དགོ་པའི་བཀའ་གནང་བཞིན་དུ་ཏེ་དུས་ད་རེས་ནངས་པའི་བར་ན་ལུ་ཡང་ད་འཕགས་པའི་གནས་བརྟན་མི་ཕྱེད་པ་འདི་ད་སྐུ་མྱ་ངན་ལས་མ་འདའ་བར་ད་ཕྱག་གཉིས་འདི་ལགཔ་ཐལ་མོ་སྦྱར་ཏེ་སྦེ་ཨ་ནི་གི་བར་ན་ཁོ་ལུ་ཏེ་བྱང་ཆུབ་ཀྱི་མཆོད་རྟེན་བསྣམས་ཏེ་སྦེ་ཨ་ཡ་ད་ཅི་ཕན་པའི་སྐུ་པར་ནང་ལུ་ཡོད་དོ་བཟུམ་སྦེ་ཏེ་སེམས་ཅན་གྱི་དོན་མཛད་དེ་སྦེ་སེམས་ཅན་ལུ་ཆོས་འདི་ཚུ་སྟོན་ཏེ་སྦེ་ད་ཁོ་ར་དགྲ་བཅོམ་པ་སྟོང་ཕྲག་གཅིག་གིས་བསྐོར་ཏེ་སྦེ་རིའི་རྒྱལ་པོ་གངས་ཅན་ཟེར་མི་འདི་ཁ་ལུ་བཞུགས་ཟེར། ལགས་སོ། ད་ཨ་ནེམ་ཅིག་གིས་ད་འཕགས་པའི་གནས་བརྟན་16གི་མཛད་རྣམ་ཏེ་མདོར་བསྡུས་རེ་མདོར་བསྡུས་རེ་ཏེ་ད་ག་ར་ཆ་ཚང་ཅིག་སྦེ་ཞུ་ཚརཝ་ཨིན། ལགས་སོ་ལགས། ད་འཕགས་པའི་གནས་བརྟན་16གི་ཏེ་རྣམ་ཐར་འདི་ཏེ་ཁ་ཙ་ལས་ཏེ་ཞུ་ཚར་སོ་ཡི། ཏེ་ད་འཕགས་པའི་གནས་བརྟན་16དང་གཅིག་ཁར་ལུ་ད་འཕགས་པའི་གནས་བརྟན་16གི་ཕྱག་ཞུ་མི་ཟེར་སླབ་རུང་འདྲ། ད་དགེ་བསྙེན་དྷརྨ་ཏ་ཟེར་མི་ཅིག་ཡོད་པས། ཏེ་ཨ་ནི་གི་ལོ་རྒྱུས་དུམ་གྲ་ཅིག་ཞུ་ནི། འཕགས་པའི་དགེ་བསྙེན་དྷརྨ་ཏ། རལ་པའི་ཐོད་བཅིངས་གླེགས་བམ་ཁུར། སྣང་མཐའ་མདུན་གྱི་མཁའ་ལ་གཟིགས། རྔ་ཡབ་བུམ་པ་འཛིན་ཕྱག་འཚལ། ཏེ་ད་འཕགས་པའི་གནས་བརྟན་16གི་ཕྱག་ཞུ་མི་ཨིན་པས། ད་ལྟོ་ང་གིས་ཨ་ཡར་སྐུ་པར་ནང་བཏང་ཡི་པོ་ལགས། མི་གཅིག་ཡར་ལོང་། ཏེ་ཡར་རང་གི་ཡར་མགུ་ཏོ་ཁ་ལུ་ཨ་ནི་མི་འདི་གི་མགུ་ཏོ་ཁ་ལུ་ཏེ་སངས་རྒྱས་ཅིག་སྦེ་ལགཔ་ལུ་བུམ་པ་དང་ཨ་ནི་ཁ་ཟས་ཅིག་བསྣམས། མེ་རྔ་ཡབ་ཅིག་བསྣམས། ཏེ་དཔེ་ཆ་ཅིག་རྒྱབ་འབག་སྦེ་བྱོན་མི་ཅིག་ཡོདཔ། ཨ་ནི་འདི་དགེ་བསྙེན་དྷརྨ་ཏ་ཟེར་ཞུ་མི་འདི་ཨིན་པས། དགེ་བསྙེན་ཆོས་འཕེལ་ཟེར་ཞུ། ད་དགེ་བསྙེན་ཟེར་ག་ཅི་སྦེ་སླབ་སྨོ་ཟེར་བ་ཅིན་ད་ཨ་ནི་ད་ཁོ་དགེ་སློང་མེན་པས། ད་ཁོ་ར་མ་ཤི་ཚུན་ཚོད་ཀྱི་རིང་ལུ་ད་བསླབ་པ་ལྔ་སྲུང་སྡོད་མི་གི་དགེ་བསྙེན་སྦེ། ད་སྲོག་གཅོད་པ་སྤང་ནི་སྨོ། དེ་ལས་ཤོབ་རྐྱབ་ནི་སྤང་ནི། ཨརཝ་རྐུ་ནི་སྤང་ནི། དེ་ལས་ང་བཅས་ར་འདོད་ལོག་སྤྱོད་ནི་ཟེར་ཕྱི་འགྱུར་འབད་ནི་སྤང་ནི། ཏེ་དེ་ལས་ཆང་འཐུང་ནི་སྤང་ནི། ཨ་ནི་ལྔ་སྤང་སྟེ་སྦེ་འབད་མི་གི་ཚུལ་ཁྲིམས་སྲུང་སྡོད་མི་གི་དགེ་བསྙེན། ད་ཨ་ནི་དགེ་བསྙེན་དྷརྨ་ཏའམ་ཆོས་འཕེལ་གྱི་སྐོར་ལས་ཏེ་སངས་རྒྱས་ཀྱིས་ག་ཏེ་ལུ་གསུངས་ཡི་གོ་ཟེར་བ་ཅིན་སངས་རྒྱས་ཀྱི་མདོ་སྙིང་རྗེ་པདྨ་དཀར་པོའི་མདོ་ཟེར་མི་འདི་ནང་གསུངས་ཡི་ཟེར་མས། ཨ་ནི་སྙིང་རྗེ་པདྨ་དཀར་པོའི་མདོ་ཟེར་མི་འདི་ང་བཅས་དཔེ་ཆ་གི་མཚན་ནི་སངས་རྒྱས་ཀྱིས་གསུངས་སོ། ད་དགེ་བསྙེན་དྷརྨ་ཏ་ཟེར་མི་འདི་རྫུ་འཕྲུལ་ཡང་ཆེ་དྲགས། དབང་ཡང་ཆེ་དྲགས། ཏེ་གནམ་མེད་ས་མེད་ཡོན་ཏན་ཡང་མཁས་དྲགས་ཅིག་ཨིན་ཟེར་མས། ཏེ་མ་པ་ཁོ་ར་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཨིན་ཟེར་མས། འཕགས་པ་སྤྱན་རས་གཟིགས་ང་བཅས་སེམས་ཅན་འདི་ཚུ་གི་དོན་དག་ལུ་དགེ་བསྙེན་དྷརྨ་ཏ་སྦེ་སྤྲུལ་ཏེ་སྦེ་བྱོན་བྱོནམ་ཨིན་ཟེར། ད་ཨ་ནི་དགེ་བསྙེན་དྷརྨ་ཏ་འདི་གིས་ད་སངས་རྒྱས་ཤཱཀྱ་ཐུབ་པ་དང་བསྟན་པའི་གི་རྒྱལ་ཚབ་འཕགས་པའི་གནས་བརྟན་16་འདི་ཚུ་གི་ཕྱག་ཞུ་སྟེ་སྦེ་ཏེ་འབདཝ་ཨིན་ཟེར་མས། དེ་ལས་འཕགས་པའི་གནས་བརྟན་16་འདི་ཚུ་ལུ་ཏེ་དེ་ལས་ཞབས་ཏོག་བསྙེན་བཀུར་འདི་ཚུ་ཞུ། ན་བཟའ་ཕུལ། བཞེས་སྒོ་ཕུལ། ད་ཨ་ནི་སྦེ་འབདཝ་ཨིན་ཟེར་མས། ཏེ་མོ་ར་གི་ཁོ་ར་གི་ཡར་མདུན་གྱི་ནམ་མཁའ་ལུ་ཏེ་སངས་རྒྱས་སྣང་བ་མཐའ་ཡས་ཏེ་བཞུགས་ཏེ་སྦེ་སངས་རྒྱས་སྣང་བ་མཐའ་ཡས་ཀྱི་ཞལ་གཟིགས་སྦེ་དེ་སྦེ་མཛད་མཛདཔ་ཨིན་པས། དེ་འབད་ནི་འདི་གིས་དུས་རྒྱུན་དུ་སངས་རྒྱས་སྣང་བ་མཐའ་ཡས་ལུ་ཏེ་མཆོད་པ་ཕུལ་ཆོས་གསན་སྦེ་ཏེ་འབདཝ་ཨིན་ཟེར། ཏེ་དེ་ལས་ད་འཕགས་པའི་གནས་བརྟན་16་འདི་ཏེ་མར་ཡར་རྒྱ་ནག་ལུ་ཏེ་རྒྱ་ནག་གི་རྒྱལཔོ་ཐང་ཧུང་ཟེར་མི་ཅིག་འཇམ་དཔལ་གྱི་སྤྲུལ་པ་ཅིག་བྱོན་ཡི་ཟེར་མས་པ། ད་ཨ་ནི་གིས་རྒྱ་གར་ནང་ལས་འཕགས་པའི་གནས་བརྟན་16་ག་ར་ཁོ་གིས་གསོལཝ་བཏབ་སྟེ་སྦེ་དད་པ་དང་མོས་གུས་སྒོ་ལས་ཏེ་ཡར་རྒྱ་ནག་ལུ་སྤྱན་འདྲེན་ཏེ་སྦེ་ཏེ་རྒྱ་ནག་ལུ་དབྱར་གནས་ཚོགས་སྦེ་མཛད་གནང་ཡི་ཟེར་མས་པ། ད་ཨ་ནི་དབྱར་གནས་ཚོགས་ཚར་ཡི་གི་དེའི་རྟིང་མ་ལུ་ཧ་ལ་ཤན་གྱི་རི་ཟེར་ཏེ་ཡར་ཁོང་ར་རྒྱ་ནག་གི་རི་ཅིག་ར་འདྲས། ང་གིས་ཧིང་སངས་ས་མི་ཤེས་པས། ད་ཨ་ནཱ་ལུ་བྱོན་པའི་སྐབས་ལུ་ད་ཨ་ནི་དགེ་བསྙེན་དྷརྨ་ཏ་ཟེར་རུང་འདྲ་དགེ་བསྙེན་ཆོས་འཕེལ་འདི་གིས་ད་ཡར་ཧ་ལ་ཤན་གྱི་རི་ནང་ལུ་འཕགས་པའི་གནས་བརྟན་16་མ་བྱོནམ་ལས་ཕྱག་དར་འདི་ཚུ་རྐྱབ། གྲ་སྒྲིག་འདི་ཚུ་འབད། དེ་ལས་ཨ་ནི་རི་དེ་ཁ་ལུ་ཏེ་སེམས་ཅན་གདུག་པ་ཅན་སྟག་ལ་སོགས་པ་ལེ་ཤ་ཡོད་དོ་མས། སེམས་ཅན་གདུག་པ་ཅན་གནོད་སྐྱེལ་མི་ལེ་ཤ་ཡོད་དོ་མས། ད་ཨ་ནི་ཆ་ཁྱབ་ད་དགེ་བསྙེན་དྷརྨ་ཏ་ཆོས་འཕེལ་ཁོ་ར་གི་པུས་མོ་གི་གཡསཔ་འདི་ལུ་སྟག་སྤྲུལ་ཏེ་སྦེ་ད་ཨ་ནི་སྦེ་སྲོག་ཆགས་གདུག་དྲགས་འདི་ཚུ་གི་གནོད་པ་འདི་ཚུ་སྲུང་སྦེ་ད་ཨ་ནི་སྦེ་ཨིན་ཟེར་མས། ད་འཕགས་པའི་གནས་བརྟན་16་འདི་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་མ་ནུབ་ཚུན་ཚོད་བར་ན་ཁོ་ལུ་ཏེ་དེ་ལས་ང་བཅས་ར་གིས་འབད་བ་ཅིན་མཇལ་མ་ཚུགསཔ་མས། ཏེ་དང་པ་ཡུལ་གྱི་ལུས་སྦེ་ང་བཅས་ར་ཨ་ནི་ད་འཇའ་བཟུམ་སྦེ་འཇའ་ཡུལ་དང་བཟུམ་སྦེ་ཏེ་དེ་ལས་འཛམ་བུ་གླིང་ནང་ལུ་མངོན་སུམ་དུ་བཞུགས་ཏེ་སྦེ་འཇིག་རྟེན་ཁམས་ནང་མངོན་སུམ་དུ་བཞུགས་ཏེ་སྦེ་སེམས་ཅན་གྱི་དོན་མཛད། ཨ་ནི་འཕགས་པའི་གནས་བརྟན་16་འདི་ཏེ་མངོན་སུམ་དུ་འཇིག་རྟེན་ཁམས་ནང་ལུ་བཞུགས་པའི་གི་རིང་ལུ་ཏེ་ད་དགེ་བསྙེན་དྷརྨ་ཏ་ཟེར་མི་འདི་གིས་ཕྱག་ཞུ་སྟེ་སྦེ་ཏེ་འཕགས་པའི་གནས་བརྟན་16་གི་ཞབས་ཕྱི་ད་ཕྱག་ཞུ་སྟེ་སྦེ་འབད་ནི་ཨིན་པས། ཏེ་ཨ་ནི་འཕགས་པའི་གནས་བརྟན་16་གི་ཏེ་དཔེ་ཆ་འདི་ཚུ་ད་ཁོ་གིས་རྒྱས་པ་རྒྱས་པ་བསྣམས་སྦེ་ད་ཨ་ནི་སྦེ་ཏེ་སྦེ་ཏེ་སྐུ་པར་ནང་ཡང་ཨ་ནི་སྦེ་འདུག། ཨ་ནི་དགེ་བསྙེན་དྷརྨ་ཏ་འདི་ད་འཕགས་པའི་གནས་བརྟན་16་མ་གཤགས་ཚུན་ཚོད་ཁོང་ཡང་མ་གཤགས་པར་བཞུགས་ནི་ཨིན་པས། དེ་འབད་ནི་ད་ལྟོ་ཡང་བཞུགས་ཡོད་ཟེར་མས། ཏེ་ད་འཕགས་པའི་གནས་བརྟན་གྱི་ཕྱག་ཞུ་མི་དགེ་བསྙེན་དྷརྨ་ཏ་དང་གཅིག་ཁར་ཡོད་མི་གི་ཏེ་ལྷ་ཚོགས་གཉིས་འདི་ག་དང་ག་སྨོ་ཟེར་བ་ཅིན་ད་ཤར་ཕྱོགས་རྒྱལཔོ་ཡུལ་འཁོར་སྲུང་དཀར་པོ་ཟེར་ཞུ་མི་འདི་དང་ད་ལྷོ་ཕྱོགས་རྒྱལཔོ་འཕགས་སྐྱེས་པོ་ཟེར་ཞུ་མི་འདི་གཉིས་འདི་ཨིན་པས་ཟེར་ཞུ་ནི། དེ་ལས་ད་ལྟོ་ཕུལ་མི་གི་སྐུ་པར་ནང་གི་འདི་ད་བྱང་ཕྱོགས་རྒྱལཔོ་རྣམ་ཐོས་ཀྱི་སྲས་ཨིན་པས། ཕྱག་ལུ་རྒྱལ་མཚན་དང་ཉུང་ལེན། དེ་ལས་ནུབ་ཕྱོགས་རྒྱལཔོ་སྤྱན་མི་བཟང་དམར་པོ་ཟེར་མི་འདི་ཨིན་པས། ད་ནི་ཁོང་རྒྱལ་ཆེན་བཞི་འདི་ཨིན་པས། རྒྱལ་ཆེན་བཞི་གི་སྐུ། རྒྱལ་ཆེན་བཞི་འདི་ཧེ་མ་སྔོན་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པའི་གི་ཧེ་མ་ལུ་སངས་རྒྱས་འོད་སྲུང་ཟེར་མི་ཅིག་ཏེ་ད་འཇིག་རྟེན་གྱི་ཁམས་ནང་བྱོན། འཛམ་བུ་གླིང་ནང་བྱོན། སངས་རྒྱས་ཆོས་གསུངས་སྦེ་འབད་བའི་སྐབས་ལུ་ད་ནི་ཁོང་རྒྱལ་པོ་ཆེན་པོ་བཞི་ཤར་ཕྱོགས་རྒྱལཔོ་ལྷོ་ཕྱོགས་རྒྱལཔོ་ནུབ་ཕྱོགས་རྒྱལཔོ་བྱང་ཕྱོགས་རྒྱལཔོ་ཁོང་བཞི་གིས་ཏེ་སངས་རྒྱས་ལུ་སྐྱབས་སུ་འགྲོ། ཏེ་སངས་རྒྱས་ཀྱིས་ཁོང་ལུ་དགེ་བསྙེན་གྱི་སྡོམ་པ་འདི་ཚུ་གནང་། དེ་གིས་མ་ཚད་ཏེ་ཁོང་གིས་སེམས་ཅན་ག་ར་འཁོར་བའི་སྡུག་བསྔལ་ལས་གྲོལ་ཏེ་སྦེ་སངས་རྒྱས་གོ་འཕང་བཀོད་ནི་ཟེར་གྱི་ཏེ་བྱང་ཆུབ་ཀྱི་སེམས་འདི་ཚུ་བསྐྱེད་སྦེ་ཏེ་འབདཝ་ཨིན། ལྷག་པར་དུ་ཁོང་གིས་ད་སྨོན་ལམ་ག་ཅི་བཏབ་ཅི་གོ་ཟེར་བ་ཅིན་ཏེ་སངས་རྒྱས་འོད་སྲུང་གི་སྐུ་མདུན་ལུ་ད་ནམ་ཅིག་ཚེ་སངས་རྒྱས་ཤཱཀྱ་ཐུབ་སངས་རྒྱས་ཏེ་སྦེ་འབད་བའི་སྐབས་ལུ་ཨ་ནི་སངས་རྒྱས་ཤཱཀྱ་ཐུབ་པའི་གི་སྤྱན་སྔར་ལུ་ ཏེ་སངས་རྒྱས་ཀྱི་བསྟན་པ་དང་བསྟན་པ་འཛིན་པའི་གི་བླམ་སྐྱེས་བུ་དམ་པ་ཆ་ཁྱབ་བདག་འཛིན་འཐབ་སྟེ་སྦེ། ཏེ་དེ་ལས་ད་སངས་རྒྱས་ཀྱི་བསྟན་པའི་གི་སྦྱིན་བདག་ཆ་ཁྱབ་ཀྱི་བར་ཆད་སྲུང་སྟེ་སྦེ་ཏེ་འབད་ནི་ཨིན་ཟེར་ཨ་ནི་སྦེ་ཁས་བླངས་དམ་བཅའ་ཕུལ་ཏེ་སྦེ་ཏེ་འབདཝ་ཨིན་ཟེར་མས། དེ་འབདཝ་ལས་བརྟེན་ཏེ་རྒྱལ་པོ་ཆེན་པོ་བཞི་འདི་ཚུ་གིས་ད་ལྟོ་སངས་རྒྱས་ཀྱི་བསྟན་པ་ག་ཏེ་དར་བའི་གནས་འདི་ནང་ལུ་ཏེ་ཁོང་གིས་འདི་ནང་ལུ་སྲུང་སྐྱོབ་འབད། བསྟན་པའི་གི་སྦྱིན་བདག་འདི་ཚུ་གི་བར་ཆད་སེལ། སངས་རྒྱས་ཀྱི་བསྟན་པའི་གི་ཞབས་ཏོག་ཞུ་སྦེ་ཨ་ནི་འབདཝ་ཨིན་ཟེར། ཟབ་ཅིང་རྒྱ་ཆེ་གཟིགས་པ་པོ། ཡུལ་འཁོར་གསུམ་དང་འཕགས་སྐྱེས་པོ། སྤྱན་མི་བཟང་དང་རྣམ་ཕྱག་འཚལ། རྒྱལ་ཆེན་བཞི་ལ་ཕྱག་འཚལ་ལོ་ཟེར། ད་ཨ་ནི་རྒྱལ་ཆེན་བཞི་གི་གསོལ་འདེབས་ཨིན་པས། ང་གིས་ད་ལྟོ་ཡི་གུ་འབྲི་ཕུལ་མི། ད་ཨ་ནི་ད་ལྟོ་ཕུལ་མི་གི་པར་འདི་ནང་ལུ་ད་བྱང་ཕྱོགས་རྒྱལཔོ་རྣམ་སྲས་དང་མཉམ་གྱི་གདོང་ཁ་ལུ་ཏེ་ཨ་ཙི་མི་བརྒྱ་སྟོང་རེ་རེ་ཚར་ཅིག་མཐའ་འཁོར་ལུ་ཨ་ལུ་ཆུང་ཀུ་ལེ་ཤ་ཡོད་པའི་མི་འདི་ད་འཕགས་པའི་གནས་བརྟན་བཅུ་དྲུག་ཡར་རྒྱ་ནག་ལུ་གདན་འདྲེན་ཏེ་སྦེ་ཏེ་རྒྱ་ནག་ལུ་དབྱར་གནས་ཚོགས་བཅུག། དབྱར་གནས་ཚོགས་པའི་སྐབས་ལུ་སྦྱིན་བདག་སྦེ་མཛད་གནང་བའི་མི་གི་ཏེ་རྒྱ་ནག་གི་རྒྱལཔོ་ཐང་ཧུ་རྒྱལཔོ་ཟེར་མི་འདི་ཨིན་པས་ལགས། ཨ་ནི་ཐང་ཧུ་རྒྱལཔོ་འདི་འཕགས་པའི་གནས་བརྟན་བཅུ་དྲུག་གི་སྦྱིན་བདག་ཡོད་ན་མེད་ན་ཅིག་ཨིན་པས། ཏེ་ཁོ་གིས་སྦེ་གདན་འདྲེན་ཏེ་སྦེ་འཕགས་པའི་གནས་བརྟན་བཅུ་དྲུག་ཡར་རྒྱ་ནག་ལུ་བྱོན། ཏེ་ཡར་ལུ་དབྱར་གནས་མཛད། ཨ་ནི་སྦེ་མཛད་གནང་མས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རྒྱལཔོ་འདི་ད་ཨ་ནི་འཕགས་པའི་གནས་བརྟན་བཅུ་དྲུག་གི་རྒྱལཔོ་རིགས་ཀྱི་ནང་ལུ་སྐུ་ཐ་དང་གཅིག་ཁར་ལུ་རྒྱལ་ཆེན་བཞི་གི་གྲས་ཡོད་མི་འདི་ད་འཕགས་པའི་གནས་བརྟན་བཅུ་དྲུག་གི་སྦྱིན་བདག་འབདཝ་ལས་བརྟེན་ད་འཕགས་པའི་གནས་བརྟན་བཅུ་དྲུག་དང་ཏེ་དགེ་བསྙེན་དྷརྨ་དང་དེ་ལས་ད་སངས་རྒྱས་ཀྱི་བསྟན་པ་བདག་འཛིན་འཐབ་མི་རྒྱལ་ཆེན་སྡེ་བཞི་གི་ལོ་རྒྱུས་ཏེ་མདོར་བསྡུས་རེ་ཨ་ནེམ་ཅིག་གིས་ཞུ་ཚརཝ་ཨིན་ཟེར། ཏེ་ད་སངས་རྒྱས་ཀྱི་བསྟན་པ་ག་ཏེ་དར་བའི་གི་ས་གོ་ནང་ལུ་ཏེ་འཕགས་པའི་གནས་བརྟན་བཅུ་དྲུག་འདི་ཚུ་ཏེ་དེ་ནང་ལས་ཕར་བྱོན། ཏེ་སེམས་ཅན་གྱི་དོན་མཛད་སྦེ་ཨ་ནི་སྦེ་མཛདཔ་ཨིན་ཟེར་མས། ད་ལྟོ་ཡང་ཁོང་སངས་རྒྱས་ཀྱིས་ཏེ་བཀའ་གནང་སྟེ་སྦེ་ད་སངས་རྒྱས་ཀྱི་བསྟན་པ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་མ་ཚུགས་ཚུན་ཚོད་ལུ་ཁོང་མ་གཤགས་པར་ཏེ་འཇིག་རྟེན་ཁམས་ནང་ལུ་བཞུགས་དགོ་པས། ཏེ་དེ་སྦེ་བཀའ་གནང་དོ་ཨིན་མས་པ། དེ་འབདཝ་ལས་བརྟེན་ཏེ་འཕགས་པའི་གནས་བརྟན་བཅུ་དྲུག་ག་ར་ད་རེས་ནང་ལུ་ཡང་ཏེ་ཞིང་མ་ཕེབས་པར་སྦེ་ཏེ་ང་བཅས་ར་སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་མཛད། བསྟན་པའི་གི་སྦྱིན་བདག་འདི་ཚུ་གི་དོན་མཛད་སྦེ་ཏེ་འཇིག་རྟེན་ནང་ལུ་མངོན་སུམ་དུ་བཞུགས་ཏེ་ཡོད། ད་ཨིན་རུང་ང་བཅས་ཆ་ཁྱབ་ལུ་ཏེ་དེ་ལས་ད་ལས་ཀྱི་སྒྲིབ་པ་ཤས་ཆེ་འདི་གིས་མཇལ་མ་ཚུགས་པས། ཏེ་ཁོང་ང་བཅས་བཟུམ་སྦེ་ཏེ་ཤ་དང་ཁྲག་གི་སྐུ་གཟུགས་སྦེ་མེན་པར་ང་བཅས་ར་འཇའ་ཡོད་པ་ནམ་མཁའ་གི་འཇའ་ཚོན་ཨ་ནི་བཟུམ་སྦེ་ཏེ་དེ་ལས་འོད་ཀྱི་སྐུ་ལུས་སྦེ་ཏེ་བཞུགས་ཏེ་སྦེ་ཡོད་དོ། དེ་བཟུམ་སྦེ་ད་དགེ་བསྙེན་ཨ་ནི་ག་ཅི་ལོ་རྒྱལ་པོ་ཆེན་པོ་སྡེ་བཞི་ད་ཤར་ཕྱོགས་རྒྱལཔོ་ལྷོ་ཕྱོགས་རྒྱལཔོ་ནུབ་ཕྱོགས་རྒྱལཔོ་བྱང་ཕྱོགས་རྒྱལཔོ་འདི་ཚུ་གིས་ཏེ་ད་སངས་རྒྱས་ཀྱི་བསྟན་པའི་གི་སངས་རྒྱས་ཀྱི་བསྟན་པ་བདག་འཛིན་འཐབ། ཏེ་བསྟན་པའི་གི་སྦྱིན་བདག་འདི་ཚུ་གི་འགལ་རྐྱེན་བར་ཆད་འདི་ཚུ་སེལ་ཏེ་སྦེ་ཏེ་སངས་རྒྱས་ཀྱི་བསྟན་པ་ག་ཏེ་དར་ཡོད་ས་ལུ་ཁོང་ཡང་དེ་ནང་ལུ་འཁོར་ཏེ་སྦེ་ཏེ་བཞུགས་ཟེར། ད་ཨ་ནི་འབདཝ་ད་ད་ང་བཅས་ར་ད་སངས་རྒྱས་ཀྱི་ཚེས་བཟང་དུས་བཟང་ད་དྲུག་ཚེས་བཞི་ལོ་དུས་མཆོད་ལྔ་འཛོམས་ལོ་ལྷ་བབས་དུས་མཆོད་ལོ་ཆོ་འཕྲུལ་དུས་ཆེན་ལོ་ཟེར་མི་འདི་ཚུ་ཁར་ལུ་ཏེ་གྲྭ་ཚང་འདི་ཚུ་ནང་ལས་ཕར་དགེ་སློང་གི་སྡེ་འདི་ཚུ་ནང་ལས་ཕར་ག་ཏེ་འཕགས་པའི་གནས་བརྟན་བཅུ་དྲུག་གི་གསུང་ཆོག་འདི་ཚུ་གནང་སྟེ་སྦེ་ཏེ་འཕགས་པའི་གནས་བརྟན་བཅུ་དྲུག་ལུ་ཏེ་གསོལཝ་བཏབ་ཨིན། ཏེ་ཨ་ནི་བཟུམ་སྦེ་གི་སྟོན་པའི་དུས་ཆེན་འདི་ཚུ་ནང་ལུ་འཕགས་པའི་གནས་བརྟན་བཅུ་དྲུག་ལུ་གསོལཝ་བཏབ་པའི་སྐབས་ལུ་ཏེ་འཕགས་པའི་གནས་བརྟན་བཅུ་དྲུག་འདི་ཚུ་ཡང་ཏེ་ད་ག་ཏེ་ལུ་དགེ་སློང་གི་སྡེ་དར་ཡོད་ས་ནང་ལུ་ཏེ་བྱོན་ཏེ་སྦེ་ཁོང་ར་གིས་ཞལ་བཞེས་གནང་ནུག་ཨིན་པས། ད་ཨ་ནི་འབདཝ་ད་ནཱ་ལུ་བྱོན་ཏེ་སྦེ་ད་བྱིན་གྱིས་བརླབས་པའི་དེ་སྦེ་མཛད་གནང་ནི་ཨིན་པས། འཕགས་པའི་གནས་བརྟན་བཅུ་དྲུག་འདི་ག་ར་སངས་རྒྱས་ཁོ་རའི་གི་རྒྱལ་ཚབ། ཏེ་ཁོ་ར་ཞིང་ཕེབས་པའི་སྐབས་ལུ་སྐུ་མྱ་ངན་ལས་འདས་པའི་སྐབས་ལུ་ཁོ་རའི་རྒྱལ་ཚབ་སྦེ་ཏེ་བསྟན་པ་འཛིན་སྐྱོང་སྤེལ་གསུམ་འབད་མི་སྦེ་ཏེ་འགན་ཁུར་བཀལ་བཞག། ཏེ་ད་ད་རེས་ཚུན་ཚོད་ཀྱི་བར་ན་ཀོ་ལུ་ཏེ་འཕགས་པའི་གནས་བརྟན་བཅུ་དྲུག་གི་རྣམ་ཐར་ཏེ་མདོར་བསྡུས་ཅིག་ཞུ་མི་འདི་ལུ་བརྟེན་ཏེ་སྦེ་ད་རྣམ་ཐར་ཤེས་མི་ང་ཏེ་རྣམ་ཐར་ཉན་མི་ནཱ་བུ་ང་བཅས་ག་ར་ཏེ་ད་འཕགས་པའི་གནས་བརྟན་བཅུ་དྲུག་གི་རྗེས་སུ་བཟུང་བྱིན་གྱིས་བརླབས་ཏེ་སྦེ་ད་མཐར་ཐུག་ལུ་ཏེ་ཡང་ཐར་པ་སངས་རྒྱས་གོ་འཕང་ཐོབ་ནི། དེ་མ་ཐོབ་ཚུན་ཚོད་ནང་འཁོད་ལས་ང་བཅས་ར་ཏེ་དེ་ལས་ལྷ་དང་མི་ཡི་གི་མི་ལུས་ཁྱད་པར་ཅན་ཐོབ་སྟེ་སྦེ་ཏེ་ལ་ལུ་ཅིག་དམ་པའི་ཆོས་སྒྲུབ་མི་སྦེ་ལ་ལུ་ཅིག་ད་བསྟན་པའི་གི་སྦྱིན་བདག་སྦེ་སྐྱེས་ཞིནམ་ལས་ཏེ་སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་འབད་དེ་སྦེ་ཏེ་སེམས་ཅན་ག་ར་ལུ་ཕན་པ་དང་བདེ་བ་འབྱུང་ཚུགས་པའི་གི་ཏེ་རེ་བ་དང་སྨོན་ལམ་གྱི་སྒོ་ལས་སྦེ་དགེ་རྩ་བསྔོ་ནི་ཨིན་ཟེར། ཏེ་ད་འཕགས་པའི་གནས་བརྟན་བཅུ་དྲུག་གི་རྣམ་ཐར་གསན་མི་སྦྱིན་བདག་ཆ་ཁྱབ་སྦེ་ཚེ་ད་རེས་ལུ་ཡང་ཏེ་ད་ བསམ་པའི་གི་དོན་འདི་ཚུ་ལེགས་ཤོམ་སྦེ་འགྲུབ། འགལ་རྐྱེན་བར་ཆད་འདི་ཚུ་ལེགས་ཤོམ་སྦེ་ཞི་སྦེ་ད་འཕགས་པའི་གནས་བརྟན་16་དང་རྒྱལ་ཆེན་སྡེ་བཞི་ལ་སོགས་པའི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་སྦེ་ཏེ་དེ་སྦེ་འགྱོ་ཚུགས་པའི་གི་བཀྲ་ཤིས་སྨོན་ལམ་ཡོད། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག། ཕ་མ་སེམས་ཅན་ཐམས་ཅད་བདེ་དང་ལྡན་གྱུར་ཅིག། ངན་འགྲོ་ཐམས་ཅད་རྟག་ཏུ་སྟོངས་པར་ཤོག། བྱང་ཆུབ་སེམས་དཔའ་གང་དག་སར་བཞུགས་པ། དེ་དག་ཀུན་གྱི་སྨོན་ལམ་འགྲུབ་གྱུར་ཅིག།